ལགས་སོ་ལགས། ད་ཁ་ཙ་གི་འཕྲོ་མཐུད། ད་ཁ་ཙ་མགར་ཆོས་དར་རྒྱལ་པོ་ཟེར་མི་འདི་གིས་ཏེ་གླུ་ཅིག་བཏང་ཡི་ཟེར་ཨ་ནཱ་བཞག་ཡི་སྨོ་ལགས། ད་ཁོ་གིས་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན། རྗེ་བླ་མ་དུས་གསུམ་སངས་རྒྱས་མཁྱེན། ཆོས་མེད་ཆོས་ཁྲིམས་ཚུགས་པར་ཤོག་ཟེར། ད་བླ་མ་དུས་གསུམ་སངས་རྒྱས་མཁྱེན་ཟེར་ཞུཝ་ཨིན་པས། ཆོས་མེད་པའི་ཡུལ་ལུ་ཆོས་ཀྱི་ཁྲིམས་འདི་ཚུ་དར་བཅུག་ཅིག་ཟེར། ད་ང་ལུ་ཏེ་ཚུར་གསན་ཟེར། ཁྱེད་འདི་ནང་འཛོམས་མི་གི་རྒྱལ་བློན་འདི་ཚུ་ག་ར་ཏེ་བ་དུར་མཆོང་ལ་སྨུག་པོ་གིས་ལེན་མི་གི་གླུ་འདི་ད་ཨ་ནི་འདི་ལུ་ཏེ་ཕན་པའི་གི་གླུ་ར་ཨིན་ཟེར། བ་དུར་མཆོང་ལ་སྨུག་པོ་གིས་བཏང་མི་གི་གླུ་འདི་དེ་ལས་ཏེ་ཕན་ཐོགས་པའི་གི་མི་ར་ཨིན་གླུ་ར་ཨིན་པས་ཟེར། བདེན་པའི་གི་གཏམ་ཨིན་པས། བདེན་པའི་གི་གཏམ་ཀྲིག་ཀྲི་ར་ཨིན་པས་ཟེར། དེ་ལུ་འཛོལ་བ་ག་ནི་མེད་ཟེར། ཁྲལ་ལུ་དགོ་པའི་གི་ལོ་རྒྱུས་ར་ཨིན་པས་ཟེར། ད་དེ་ལས་སྡིག་ཅན་ཤན་པ་རྨེ་རུ་རྩེ་གིས་གླུ་བླངས་མི་གི་གླུ་འདི་ལུ་སྐྱོན་ག་ནི་མིན་འདུག། ཁོ་གིས་ཕུགས་ཀྱི་མནོ་བསམ་བཏང་སྟེ་གི་སྦེ་དེ་ལས་སླབ་ཨིན་པས་ཟེར། ད་དེ་ལུ་དེ་ལས་ཏེ་ནོར་བ་དང་འཁྲུལ་བ་འཛོལ་བ་ཟེར་མི་འདི་ག་ནི་མེད་པར་ཀྲིག་ཀྲི་ར་ཨིན་ཟེར། ད་ང་བཅས་རའི་གི་ཧོར་གྱི་རྒྱལ་ཁབ་འདི་ནང་ལུ་དུས་ཅི་གི་གནམ་ལོ་འདི་ཤརཝ་ལས་འགོ་བཙུགས་ཏེ་གི་སྦེ་ཏེ་ནམ་མཁའ་ལུ་ཨིན་རུང་བར་སྣང་ཨིན་རུང་ས་གཞི་ལུ་ཨིན་རུང་རི་ལས་ཨིན་རུང་བྱག་ལས་ཕར་ཨིན་རུང་ཆུ་ག་ཏེ་ལས་ཕར་བལྟ་ས་ཅི་རུང་ར་རྟགས་དང་རྟེན་འབྲེལ་འདི་ཚུ་རྩ་དང་སྤུ་ལས་ར་དེ་ལས་ཏེ་བཟང་ཏོག་ཏོ་ཅིག་མ་བྱུང་ཟེར། ད་ཕྱི་གི་མི་ནང་ན་འོང་སྟེ་གི་སྦེ་ང་བཅས་རའི་གི་རྒྱལ་ཁབ་འདི་དཀྲུག་ནི་གི་རྩིས་ཨིན་ན། ཡང་ན་ང་བཅས་རའི་གི་རྒྱལ་ཁབ་ཀྱི་ནང་ན་ར་དེ་ལས་ཏེ་ནང་འཁྲུག་ཅིག་ལང་སྟེ་གི་སྦེ་ཏེ་འབད་ནི་གི་དེམ་ཅིག་ཨིན་ན་ཟེར། ཡང་ང་བཅས་རའི་གི་ཧོར་གྱི་དགྲ་བྱང་ཆེན་གེ་སར་རྒྱལཔོ་འདི་བྱང་ལས་ཚུར་ལུ་འོངམ་མེན་ན་སྨོ་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ལེགས་ཤོམ་ཅིག་འདི་རྩ་ལས་ར་མེན་པས་ཟེར། ད་དེ་འབད་ནི་འདི་གིས་ད་བ་དུར་མཆོང་ལ་སྨུག་པོ་གིས་སླབ་དོ་བཟུམ་སྦེ་ལ་གསུམ་གྱི་སོ་པ་དགོ་ཟེར། ཏེ་ལ་ཁ་ལས་ཕར་ལུ་ཏེ་ཨ་ནི་ཁ་ལུ་ཏེ་བྱ་བཏང་མི་གི་རླུང་གསུམ་ལུ་ཉུལ་མ་ཟེར་ཏེ་དེ་ལས་མར་ཏེ་གཤོང་དང་དེ་ཚུ་ནང་ལས་ཕར་བཟུམ་སྦེ་ག་ཅི་ཨིན་རུང་ད་ཨ་ནི་བཟུམ་སྦེ་ག་ཏེ་ལས་ཕར་ཡང་ད་ཨ་ནི་བཟུམ་བལྟ་དགོ་མི་དགོ་ཟེར། ཏེ་བྱ་རྒྱ་རླུང་རྒྱ་དགོ་ཟེར། ས་ལ་རྐང་རྒྱ་བཙུགས་དགོ་ཟེར། དེ་ལས་ཨ་ནི་བཟུམ་སྦེ་ཏེ་ག་ཅི་ཨིན་རུང་ག་ར་ད་འབདན་ཧེང་སྐལ་ར་གྲ་སྒྲིག་རྐྱབ་དགོ་ཟེར་གྱི་ལོ་རྒྱུས་ཨིན་པས་ལགས། རྒྱལ་ཁབ་ཀྱི་དོན་དག་ལུ། ད་ཐེངས་ཐེངས་མ་ཅིག་དམག་འདི་བསྡུ་མི་དགོ་ཟེར་ཟེར་ཅི་རུང་ར་གྲ་སྒྲིག་འདི་རྐྱབ་སྟེ་གི་སྦེ་དེ་ལས་ཏེ་དམག་གི་མི་འདི་ཚུ་དང་རྟ་འདི་ཚུ་དེ་ལས་ཏེ་རྩིས་ལེན་སྦེ་ཐོན་ཆོག་ཆོག་སྦེ་ཏེ་བཟོ་བཞག་པ་ཅིན་འདི་ཏེ་ལེགས་ཤོམ་ཨིན་ནི་མས་སྨ་རེ་ཟེར། དེ་ལས་དེ་བཟུམ་སྦེ་ཆུ་ཆེན་དང་རབ་ཨ་ནི་འདི་ཚུ་ག་ལས་མར་ལུ་ཏེ་གྲུ་དང་ཟམ་འདི་ཚུ་དེ་ལས་ཏེ་བཀག་དགོ་མི་འདི་དེ་ལས་ཏེ་གཏན་གཏན་ར་ཨིན་ཟེར། ཆུ་ལས་འབད་རུང་ཟམ་ལས་འབད་རུང་ག་ཏེ་ལས་འབད་རུང་ར་མི་འདི་དེ་ལས་ཏེ་འགྲུལ་ལམ་འདི་ཚུ་ད་ཕར་དང་ཚུར་འགྱོ་ནི་འདི་ཚུ་བཀག་དགོ་མི་འདི་ཏེ་དུས་ཚོད་རིང་ར་རིང་ཆི་ལོ་ཟེར། ད་ནང་གི་མི་ཏེ་ཕྱི་ཁར་མི་བཏང་ཟེར། ཏེ་ཕྱི་གི་མི་འདི་ཏེ་ནང་ན་མ་བཙུགས་པས། ད་ཨ་ནི་སྦེ་འབད་ནི་གི་དུས་ཚོད་འདི་རིང་ར་རིང་ཆི་ཟེར། ད་དེ་ལས་མོ་བཏབ་བོན་གསོལ་རྩིས་བལྟ་ཨ་ནི་གསུམ་འདི་མ་འབད་ཟེར་ཅི་རུང་ར་ཏེ་ང་བཅས་ར་གི་ལྟ་བུ་ན་བུ་ར་རྒྱལ་ཁབ་ཀྱི་འཚུབ་ཆ་དྲི་སའི་གི་ལྷ་ཡོད་ཟེར་མས། ཨ་ནི་འདི་ལུ་ཏེ་ལྷ་ལུ་དྲི་བ་འབད་བ་ཅིན་ཏེ་རིང་ཆི་ལོ་ཟེར། ལེགས་ཤོམ་ཨིན་པས་ཟེར། ད་དེ་ལས་ཏེ་ཁྱོད་ཀྱིས་ཁྱེད་ཆ་ཁྱབ་སྔར་གྱི་སྲོལ་ངན་སྔར་གྱི་ལུགས་སྲོལ་བཟང་པོ་འདི་བཞག། ད་རེས་ནངས་པ་གི་ལུགས་སྲོལ་ངན་པ་འདི་བཙུགསཔ་མས་ལོ་ཟེར། ཨ་ནི་བཟུམ་གྱི་རྩིས་གཞི་ལེ་ཤ་ཅིག་ར་ཏེ་ཐོན་ཏེ་ཟེར་ཨིན་པས་ལགས། ད་ཁྱེད་ར་ཆ་ཁྱབ་ཧེ་མ་གི་སྲོལ་བཟང་པོ་འདི་མི་དགོ་ཟེར་ཟེར་ཅི་རུང་ར་ད་ལྟོ་གི་སྲོལ་ངན་པ་འདི་འདི་བཀག་པ་ཅིན་འདི་ཏེ་ལེགས་ཤོམ་ར་འོང་ཟེར། ཨ་ནི་མགར་ཆོས་དར་རྒྱལ་པོ་འདི་གིས་ཨ་ནི་སླབ་མས། ཧེ་མ་གི་སྲོལ་བཟང་པོ་འདི་ཁྱེད་ཆ་ཁྱབ་ལུ་མི་དགོ་ཟེར་ཟེར་ཅི་རུང་ར་ད་ལྟོ་གི་སྲོལ་གསརཔ་ངན་པ་འདི་ཚུ་འདི་བཀག་པ་ཅིན་མགུ་དང་མགུ་ལས་ར་ལེགས་ཤོམ་འོང་སྨ་རེ་ཟེར། གོང་ལུ་བཞུགས་མི་གི་དེ་ལས་ཏེ་དཔོན་ལུ་འཕེལ་འགྲིབ་མེད་ཟེར་ཅི་རུང་ར་འོག་ལུ་ཡོད་མི་གི་འབངས་མི་སེར་འདི་བྱམས་པ་གིས་སྐྱོང་བ་ཅིན་ཏེ་དེ་ར་བཟང་ཟེར། ད་དཔོན་ལུ་རྒྱུ་ནོར་ལོངས་སྤྱོད་ཡོད་བཞིན་དུ་དཔོན་རང་ལུ་ལང་བཞིན་དུ་ར་འབངས་མི་སེར་ལས་ཡར་ད་ཁྲལ་བསྡུ། འབངས་མི་སེར་ལུ་བང་ཆེན་བཙོང་ལེན་ནི་འདི་ལེགས་ཤོམ་མེན་ཟེར། ཏེ་རང་གི་ཚོང་དང་རྒྱུ་ནོར་ལོངས་སྤྱོད་ཀྱི་དོན་དག་ལུ་གཞན་ལུ་སྡུག་བཅུག་ནི་འདི་རྩ་དང་སྤུ་ལས་ར་ལེགས་ཤོམ་མེན་ཟེར། ད་ཨ་ནི་འདི་ཚུ་ཐུགས་ཁར་བསྣམ་དགོ། ད་དེ་ལས་ཁག་ཆེ་ཤོས་འདི་ར་ཕྱི་གི་དགྲ་འདི་ཚུར་འོང་མ་བཅུག་ནི་གི་དོན་དག་ལུ་ཕྱི་གི་དགྲ་འདི་ཚུར་འོང་ཟེར་ཅི་རུང་ར་དེ་ལས་སྲུང་སྐྱོབ་ལེགས་ཤོམ་སྦེ་འབད་ཚུགས་ནི་གི་དོན་དག་ལུ་དེ་ནང་ཡོད་མི་གི་བློན་པོ་འདི་ཚུ་དང་འབངས་མི་སེར་འདི་ཚུ་གི་མནོ་བསམ་བཏང་ཐངས་འདི་གཅིག་སྦེ་འབྲེལ་བ་འདི་ལེགས་ཤོམ་སྦེ་ཟབ་ཟབ་སྦེ་དེ་ལས་དགོ་ཟེར། ད་ཨ་ནི་འདི་ཚུ་ཏེ་བདེན་གཏམ་ཨིན་སྨ་རེ་ཟེར། ཏེ་ངེ་གི་ཁ་ཐུག་ལས་ད་ཨིན་ན་མེན་ན་ཁྱེད་ར་ཆ་ཁྱབ་ཀྱིས་ཐུགས་བཞེད་གནང་སྟེ་གི་སྦེ་བལྟ་ཤིག་ཅིག་ཟེར། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་མས། གནམ་སོ་ཁ་དེ་ལས་ཏེ་ལོ་ཐོག་ས་ཁར་བཏབ་རནམ་ད་ལུ་ད་ཨ་ནི་ནང་ལུ་རླུང་མ་འཕུ་ནི་འདུག་པ་སྨོ་ལགས། ལོ་ཐོག་བཏབ་རནམ་ད་ལུ་ཨ་ནི་བཟུམ་གྱི་རླུང་མ་རླུང་འཚུབ་ཤུགས་སྦེ་འཕུ་མི་འདི་གིས་ས་ཁ་ལུ་ས་ཁ་གི་དྲོད་ལུ་མི་ཕན། ཆུ་ལུ་མི་ཕན། ལུད་ལུ་སྦེ་མི་ཕན་པར་དེ་ལས་ཏེ་ནཱ་ཏེ་ར་དེ་ལས་ཏེ་ས་བོན་ས་ཁར་བཏབ་རནམ་ད་ས་བོན་ས་ཁར་བཏབ་ཚརཝ་ད་ལུ་རླུང་འཚུབ་འདི་གིས་དེ་ལས་གནོདཔ་ཨིན་སྨ་རེ་ཟེར། ད་དཔེ་སླབ་མས། ཨ་ནི་བཟུམ་སྦེ་གནོད་ནི་ཡོད། ད་ཨ་ནི་བཟུམ་སྦེ་དེ་ལས་ཏེ་ང་བཅས་ར་གི་གཡུས་ལུ་ཡང་རྟགས་ངན་པ་ཨ་ནི་བཟུམ་ལེ་ཤ་ཐོན་མི་འདི་གིས་ད་དེ་ལས་འདི་ར་མ་ཚད་ང་བཅས་ར་ཆ་ཁྱབ་ཨ་ནི་སྦེ་དེ་ལས་ཏེ་བློ་མ་མཐུན་སེམས་མ་མཐུན་པ་ད་ཨ་ནི་སྦེ་ག་ཅི་ར་འབད་བ་ཅིན་དེ་གིས་རྒྱལ་པོའི་གི་ཇུས་ཟེར་བ་ཅིན་རྒྱལ་པོའི་གི་རྒྱལ་སྲིད་ལུ་ཡང་མི་ཕན། རྒྱལ་ཁབ་ཀྱི་བསྟན་སྲིད་ལུ་ཡང་མི་ཕན་པར་ལྟ་མ་ཕྱི་གི་བྱང་ཕྱོགས་རྔམ་ཅིག་ང་བཅས་ར་ནང་ན་ལུ་རང་ཚུགས་མ་ཐུབ། རང་རང་སོ་སོ་གི་ལཱ་འཐུས་ཤོར། ནང་འཁྲུག་ལང་སྡོད་པ་ཅིན་ཨ་ནི་གིས་རྒྱལ་ཁབ་ལུ་གནམ་མེད་ས་མེད་གནོད་འོང་ཟེར། དེ་ལས་མི་སེར་ལུ་སྡུག་བཅུག་འོང་ཟེར། དབང་ཚད་ཡོད་མི་འདི་ཚུ་དང་ཤུགས་ཡོད་མི་འདི་ཚུ་ལུ་སྟོབས་ཤུགས་ཡོད་མི་འདི་ཚུ་ལུ་འཁྲུག་པ་ཅིན་དེ་གི་བྱེམ་འདི་མི་སེར་ལུ་ཕོག་སྟེ་གི་སྦེ་ཏེ་མི་སེར་ལུ་གནོད་ནི་གི་ཉེན་ཁ་ཡོད་ཟེར། ཨ་ནི་འཇིག་རྟེན་གྱི་དཔྱེ་གཏམ་ལུ་ཡང་སླབ་སྟེ་ཡོད། དོན་དག་ཡང་ཏེ་འགྲིག་ར་འགྲིག་སྨ་རེ་ཟེར། དཔེ་དང་དོན་འདི་ཏེ་འགྲིག་ར་འགྲིག་ཟེར། དེ་འབད་ནི་འདི་གིས་ཨ་ནི་ཚུ་ཐུགས་ཁར་བསྣམ་དགོ་ཟེར། ཅིག་ཧོར་གྱི་རྒྱལ་བློན་རྒྱལ་བློན་པོ་དགུང་ལུ་བཞུགས་མི་འདི་དགུང་ལས་གནམ་དགུང་ལས་ཤར་ཡི་གི་ཉི་ཟླ་སྐར་གསུམ་བཟུམ་ཅིག་ཨིན་ཟེར་མས། ད་ཨ་ནི་ཉི་ཟླ་སྐར་གསུམ་འདི་གིས་མུན་པ་སེལ་དགོ་ཟེར་སླབ་མས། འཛམ་བུ་གླིང་གི་མུན་པ་སེལ་དགོ་ཟེར་སླབ་མས། དེ་ལས་དཔེ་ཨ་ནི་བཟུམ་སྦེ་ང་བཅས་རྒྱལཔོ་ཨིན་ཟེར། བློན་པོ་ཨིན་ཟེར། དམག་དཔོན་ཨིན་ཟེར། ཨ་ནི་སྦེ་གདོང་ལྟག་ལུ་སྡོད། ས་ནི་ཧེ་མ་ཟ། དེ་ལས་ཏེ་སྤྱོད་ཕུན་སུམ་ཚོགས་ཏོག་ཏོ་གི་ལོངས་སྤྱོད་འདི་ཚུ་སྤྱོད། ཐོབ་ཐང་འདི་ཚུ་སྦོམ་ལེན་སྡོད་མི་འདི་ཨ་ནི་མི་སེར་གྱི་ལམ་སྟོན་འབད་ནི་གི་དོན་དག་ལུ་ཨིན་ཟེར་མས། དེ་འབད་ནི་འདི་གིས་ཉིམ་དང་ཟླཝ་དགུང་གི་དབྱིངས་ལུ་ཤར། འཛམ་བུ་གླིང་གི་མུན་པ་སེལ་དོ་བཟུམ་སྦེ་ང་བཅས་ལྟག་ལུ་བཞུགས་མི་གི་རྒྱལ་བློན་ཨ་ནི་དམག་དཔོན་གསུམ་གྱིས་མི་སེར་འདི་ཚུ་གི་ལམ་སྟོན་མ་འབད་བར་ཐབས་ར་མེད། ང་བཅས་ཆ་ཁྱབ་ལུ་འགན་ཁུར་ཕོག་ཕོག་པའི་གི་འགན་ཁུར་ཨིན་ཟེར། ད་དེ་འོ་འདི་ད་རེ་རེ་གིས་རེ་རེ་སླབ་སྟེ་གི་སྦེ་འབད་ཞིནམ་ད་གྲོས་གཞི་གྲོས་ཆོད་འདི་ཚུ་ལེགས་ཤོམ་སྦེ་བཏོན་པ་ཅིན་དྲག་འོང་ཟེར། ཨོཾ་མ་ཎི་པདྨེ་ཧཱུྃ་ཟེར་ཁོ་གིས་ཨ་ནི་སྦེ་དེ་ལས་ཏེ་གླུ་འདི་བཏངམ་ད་ལུ་དེ་ལས་ཏེ་རྒྱལཔོ་གུར་དཀར་གྱིས་ཡ་ཡ་ཟེར་ཞིནམ་ད་དེ་ལས་ཏེ་ཐག་བཅད་པའི་གི་དེ་ལས་ཏེ་ལོ་རྒྱུས་ཅིག་དེ་སྦེ་གསུངས་ཡི་ཟེར་མས། ད་ང་བཅས་འདི་ནང་འཛོམས་མི་གི་རྒྱལ་བློན་ཆ་ཁྱབ་ཆང་འཐུང་ས་གི་གཏམ་ལོ་རྒྱུས་བཟུམ་སྦེ་ཟེར། ཡང་ཅིན་པ་ཅིན་མནའམ་ལེན་ས་གི་མནའམ་གི་བསུ་ལེན་འབད་དོ་བཟུམ་སྦེ་ད་ཨ་ནི་སྦེ་རེ་རེ་གིས་བློ་རེ་རེ་རེ་གིས་རང་གི་སེམས་ཁར་ཡོད་མི་འདི་སླབ། ཨ་ནི་སྦེ་སྟ་རེ་གི་བང་རེ་ཟེར་སླབ་དོ་བཟུམ་སྦེ་སྡོད་པ་གིས་ཕན་མི་ཐོགས་ཟེར་མས། ད་རེས་འདི་འབད་ནི་གི་དུས་ཚོད་མེད་ཟེར་མས། ད་ཐག་བཅད་པས་ཟེར། ད་ལ་གསུམ་ལུ་བཙོག་པ་ལུང་གསུམ་ལུ་ཉུལ་མ་ཟེར། དེ་ལས་ཏེ་གྲུ་གི་འོང་སའི་གི་ས་གོ་ཡོད་དོ་མས་ལགས་ལམ། ཨ་ནི་འདི་ཚུ་ག་ར་ད་འབདན་བཀའ་དམ་ཨིན་སྨ་རེ་ཟེར། ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ། གླིང་གི་ཕུ་དང་མདའ་ས་གོ་ག་ཏེ་ལས་འབད་བཟུམ་ཅིག་འབད་ཟེར་ཅི་རུང་ར་ད་ཨ་ནི་འདི་ཚུ་གི་ཁྲིམས་འདི་ད་འབདན་ཁྱོད་ཀྱིས་ཁྱེད་ཆ་ཁྱབ་ཀྱིས་ཚུལ་བཞིན་དུ་སྦེ་ཏེ་ཡང་མེད་པའི་མེན་པར་སྟོབས་ཤུགས་ཀྱི་ཐོག་ལས་སྦེ་རང་རང་སོ་སོ་གི་རྒྱལ་ཁབ་ཀྱི་དབང་ཚད་ཡོད་ཟེར་སླབ་མས། ཁག་ཆེ་བའི་དུས་ཚོད་ནང་ལུ་ཁྱེད་བློན་པོ་རང་རང་སོ་སོ་ལུ་དམག་དཔོན་རང་རང་སོ་སོ་ལུ་རང་རང་སོ་སོ་གི་སྟོབས་ཤུགས་ཡོད་ཟེར་མས། རང་རང་སོ་སོ་གི་ནུས་པ་རང་རང་སོ་སོ་གི་འགན་ཁུར་འགན་འཁྲི་ཏེ་རང་རང་སོ་སོ་གི་དབང་ཚད་ཡོད་ཟེར། ཨ་ནི་བཟུང་ཞིན་ན་སྦེ་ཨ་ནི་ལག་ལེན་འཐབ་ཞིན་ན་སྦེ་དེའི་འཕྲོ་ལས་ར་ཚ་ངེས་བཏོན་ཏེ་གི་སྦེ་ཏེ་སྒྲུབ་ཚུགསཔ་སྦེ་སྒྲུབ་དགོ་སྨ་རེ་ཟེར། ད་ཨ་ནི་སྦེ་ད་དེ་ལས་ཏེ་གུར་དཀར་རྒྱལཔོ་འདི་གིས་ཏེ་གསུང་གྲོས་ལེ་ཤ་གནང་མི་གི་ཏེ་མཐའ་མ་ལུ་ཏེ་ཐག་འདི་ད་ཨ་ནི་སྦེ་དེ་ལས་བཅད་ཅི་ཟེར་ཨིན་པས། ད་དེ་ལས་ཐག་བཅད་པ་མ་ཚད་དེ་ལས་ཏེ་གུར་དཀར་རྒྱལཔོ་ཁོ་ར་གིས་ར་ཏེ་རྒྱལ་ཁབ་ཁག་ཆེ་བའི་དུས་ཚོད་ནང་འབད་ནི་འདི་གིས་ད་ཁོ་ར་གི་ དེ་ལས་ཏེ་གུ་ར་བཀའ་གནང་སྟེ་གི་སྦེ་ཏེ་ཨ་ནི་ཧོར་གྱི་རྒྱལ་ཁབ་འདི་ནང་ལུ་དེ་ལས་ཏེ་བདུད་ཀྱི་རྒྱལ་ཁབ་ཁ་བཏགས་ཀྱི་དེ་འབད་ནི་འདི་གིས་ད་ཨ་ནི་ནང་ལུ་དེ་ལས་ཏེ་བུམོ་དེ་ལས་ཏེ་ཨམ་འབད་རུང་མི་ཕོ་རྒས་འབད་རུང་ར་ཨ་ནི་བདུད་ཀྱི་སྦེ་འབད་ཞིནམ་དྲངས་སྦེ་དཔེར་ན་ཤེལ་ལྕམ་གྱི་ཕོཝ་ནང་ལུ་ཏེ་ཐེའུ་རང་འདི་གི་ཨ་ལུ་ཅིག་ཆགས་ཅི་པ་ཏེ་སྨོ། ཨ་ནི་བཟུམ་སྦེ་ཧོར་ལུ་ལེ་ཤ་ཡོད་ཟེར་མས། གནམ་མེད་ས་མེད་སྤྲུལ་པ་རྫུ་འཕྲུལ་སྟོན་ཚུགས་མི་གི་བདུད་ཨ་ནི་བཟུམ་སྦེ་མ་པ་ཕྱི་ཁ་འདི་མི་བཟུམ་སྦེ་ར་འབད་སྦེ་ཏེ་ཨིན་རུང་ར་ཨ་ནི་བདུད་ཀྱི་གྲངས་ལེ་ཤ་ཡོད་ཟེར་མས། ད་ཨ་ནི་འབད་ནི་འདི་གིས་ལྷག་པར་དུ་དམིགས་བསལ་སྦེ་ར་གུར་དཀར་གྱི་འོག་ལུ་བུམོ་ཅིག་གུར་ནག་གི་འོག་ལུ་བུམོ་ཅིག་གུར་སེར་གྱི་འོག་ལུ་བུམོ་ཅིག་ཡོད་ཟེར་མས། དེ་ཚུ་ག་ར་ཁོང་ར་རྒྱལཔོ་ཁོང་ར་ཆ་ཁྱབ་ཀྱི་ཚབ་ཨིན་ཟེར་མས། བུམོ་གི་བུམོ་སྦེ། ད་ཨ་ནི་འབདཝ་ད་ལུ་དེ་ཚུ་ཏེ་ཁག་ཆེ་ནི་འདི་གིས་ཏེ་གུར་དཀར་ཁོ་ར་གི་འོག་ལས་ཏེ་ཐེའུ་རང་གི་ཏེ་ད་ཨ་ནི་གི་རྫུས་བུ་ཟེར་བ་ཅིན་ཏེ་ཐེའུ་རང་འདི་གིས་ཏེ་ཁོ་ར་གི་ལྷ་འདི་གིས་ད་ཨ་ནི་སྦེ་ཏེ་སྤྲུལ་པ་སྟོན་དོ་བཟུམ་སྦེ་དེ་བཟུམ་སྦེ་ང་བཅས་འབད་བ་ཅིན་ད་ཨ་ནི་བུམོ་འདི་ཚུ་དང་གཅིག་ཁར་ལུ་དེ་ལས་ཁོང་གིས་སྡོད་དེ་གི་སྦེ་ཨ་ནི་ཁོང་ལས་ཨ་ལུ་སྐྱེ་དགོ། ད་ཨ་ནི་གུར་དཀར་རྒྱལཔོ་ཁོ་ར་གི་ཏེ་ཚ་མོ་ཨིན་ཟེར་སླབ་ཨིན་ཟེར་སླབ་མས། ཏེ་ལ་ལུ་གིས་ཚ་བོ་ཨིན་ཟེར་སླབ་ཨིན་ཟེར་མས། ག་དེ་སྦེ་ཨིན་ཟེར་ཅི་རུང་ར་ཏེ་ཡོངས་གྲགས་འདི་ལུ་ཏེ་ཚ་མོ་སྦེ་ར་དེ་ལས་ད་ཨ་ནི་གུར་དཀར་གྱི་ཚ་མོ་ཏེ་གུར་མཚོ་ཟེར་ཅིག་ཡོད་ཟེར་མས། ཨ་ནི་འདི་དེ་ལས་ཏེ་སྤང་རི་སྒང་ཐོག་གི་ཨ་ནི་བརྒྱུད་དེ་གི་སྦེ་ཨ་དཀར་རྒྱ་ལམ་གོང་མ་ཟེར་མི་འདི་ཨ་ནི་ཏེ་གླིང་དང་ཧོར་གྱི་ལམ་ཅིག་ཨ་ནི་མས་སྨོ་ལགས། ཨ་ནི་ཏེ་དེ་ཚེ་ཡར་ཧོར་དང་གླིང་དམག་རྐྱབ་སྟེ་ཁྲེ་ཁྲེ་རེ་ཐོན་ནི་འདུག། ཨ་ནི་གི་ལམ་ཁ་གི་དེ་ལས་ཏེ་སྲུང་རྒྱབ་སྦེ་ཨ་ནཱ་ལས་ཏེ་ལམ་རྒྱགས་འདི་ཚུ་བསྡམས། མི་ཡར་དང་མར་འགྲོ་འགྲུལ་མེད་པར་སྦེ་ཨ་ནི་གི་སྲུང་རྒྱབ་སྦེ་དེ་ལས་མོ་བཏང་ཡི་ཟེར་མས། ད་ཨ་ནི་ཁོང་ལུ་རྫུ་འཕྲུལ་ནུས་པ་གནམ་མེད་ས་མེད་འདུག། དེ་ལས་གུར་སེར་གྱི་འོག་ལས་གུར་སེར་གྱི་ཚ་མོ་ཐེའུ་རང་ཁྲ་བོ་ཨ་ནི་ཁྲ་བོ་འདི་གི་བུ་སྐལ་དེ་ལས་ཏེ་སྒང་གི་བུ་མོ་གསེར་མཚོ་ཟེར་མི་ཅིག་ཡོད་ཟེར་མས། ད་ཨ་ནི་འདི་བླ་རི་ཟེར་རི་འདུག་པ། ཨ་ནི་བརྒྱུད་ཞིནམ་ལས་རྒྱ་ལམ་བར་མ་ཟེར་ཨ་ནི་ཁ་གི་དེ་ལས་ཏེ་སྲུང་རྒྱབ་འདི་ཨ་ནི་བཞག་ཅི་ཟེར་ཨིན་པས་ལགས། དེ་ལས་ཏེ་གུར་ནག་གི་འོག་ལས་གུར་ནག་གི་ཚ་མོ་ད་ཨ་ནི་ཐེའུ་རང་ནག་པོ་ཟེར་མི་འདི་དང་གཅིག་ཁར་ལུ་ད་ཨ་ནི་ངོ་མ་སྦེ་གུར་ནག་གི་ཏེ་ཚ་མོ་འདི་གི་ཐེའུ་རང་ནག་པོ་འདི་དང་གཅིག་ཁར་ལུ་དེ་ལས་ངོ་མ་སྦེ་དེ་ལས་ཁོང་གཉིས་འདི་ཡུདཔ་ཅིག་ཧ་ལམ་དེ་ལས་མི་དང་མི་བཟུམ་སྦེ་ར་ཨ་ནི་སྦེ་སྡོདཔ་ཨིན་ཟེར་སླབ་མས། ད་ཨ་ནི་ཐེའུ་རང་ནག་པོ་འདི་ལས་གཅིག་ཁར་སྡོདཔ་ད་ལུ་དེ་ལས་ཏེ་བུམོ་ད་ཨ་ནི་འབདཝ་ད་ལུ་ཏེ་རྫ་ཡི་བུམོ་གཡུ་མཚོ་ཟེར་ཡོད་ཟེར་མས། ད་ཨ་ནི་འདི་བྱེ་མའི་ལ་རྒྱུད་ཟེར་མི་འདི་ཨ་ནི་བརྒྱུད་ཞིནམ་ལས་རྒྱ་ལམ་འོག་མ་ཟེར་ད་ཨ་ནི་གླིང་དང་ཧོར་གྱི་བར་ན་ཁོ་གི་ལམ་སྦོམ་ཤོས་ལམ་གནམ་མེད་ས་མེད་དེ་ལས་རྟ་ཕོ་ནཱ་བར་འགྱོ་སའི་གི་རྒྱུ་ལམ་འཐབ་སའི་གི་ལམ་འདི་ཨ་ནཱ་བ་ཨིན་དོ་མས། ད་ཨ་ནི་གི་ས་མཚམས་ནང་ལུ་ཏེ་ཨ་དཀར་རྒྱ་ལམ་གོང་མ་ཨ་དཀར་རྒྱ་ལམ་བར་མ་ཨ་དཀར་རྒྱ་ལམ་འོག་མ་ཟེར་ད་ཨ་ནི་བཟུམ་གྱི་ས་མཚམས་འདི་ཁ་ལས་མར་ཏེ་ལམ་ལེ་ཤ་ཡོད་དོ་མས། ད་ནངས་པ་ང་བཅས་ར་ད་རྒྱ་གར་གྱི་ས་མཚམས་ཏེ་ལེ་ཤ་ཡོད་དོ་བཟུམ་སྦེ། ད་ཨ་ནི་སྦེ་ཡོདཔ་ད་ལུ་ད་ཨ་ནི་གསུམ་འདི་ནང་ལུ་ཏེ་ལམ་འདི་གནམ་མེད་ས་མེད་གལ་ཆེན་ཏེ་ཨིན་ནི་འདི་གིས་ཏེ་སྲུང་རྒྱབ་གཞན་ལུ་ཡང་བློ་གཏད་མ་ཚུགས་པར་སྲུང་རྒྱབ་གཞན་ལུ་ཡང་ཡིད་གཏད་མ་ཚུགས་པར་འབད་ཞིནམ་ད་ཨ་ནི་ཧོར་རྒྱལ་ཆེན་ཁོང་ར་གསུམ་གྱི་མཚམས་འདི་རེ་རེ་བཞིན་དུ་ཨ་ནི་ས་མཚམས་འདི་ནང་ལུ་བཞག་དགོཔ་ཐོན་ཡི་ཟེར་མས། ད་ང་བཅས་ར་བཟུམ་ཅིག་འབད་བ་ཅིན་ད་མར་ཕུན་ཚོགས་གླིང་གི་སྒོ་ར་བཟུམ་ཕར་དགེ་ལེགས་གསར་སྤང་གི་སྒོ་ར་བཟུམ་དེ་ལས་འདི་བཟུམ་སྦེ་ཕར་ག་ཏེ་ནང་ཡོད་ན་ངང་ལམ་དང་ཨ་ནི་ཚུ་ནང་བཟུམ་སྦེ་དེ་ལས་ཨིན་པས་ལགས། ཨ་ནི་འདི་ཚུ་ནང་ལུ་ཏེ་ཟམ་རྩི་ཨ་ནི་སྦེ་འདུག་སྨོ་ལགས། ཨ་ནི་འདི་ཚུ་ནང་ལུ་ཕར་ཏེ་གཞན་གྱིས་འཐུས་ཤོར་ས་གི་ཏོ་ད་ཨ་ནི་ཁོང་ར་གི་དེ་ལས་ཏེ་ནང་མི་བཟའ་ཚང་གི་ནང་ན་ར་སྐུ་འཁོར་གྱི་གྲལ་ཁ་ལས་ར་ད་ཨ་ནི་ཁོང་གསུམ་འདི་ད་ཨ་ནི་སྦེ་བཏང་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཉི་མ་གི་ལམ་འོང་སའི་གི་དེ་ལས་ཏེ་གྲུ་ནང་ལས་འོང་སའི་ད་ཨ་ནི་འདི་ཚུ་གི་དེ་ལས་ཏེ་གནམ་ཕྱི་རུ་གི་ལམ་འོང་སའི་ཨ་ནི་སྦེ་སོ་སོ་ཡོདཔ་མས། ད་ཨ་ནི་འདི་ཚུ་དེ་ལས་ཏེ་སྒོ་བསྡམས། དེ་ལས་ཏེ་རྫོང་ཁག་ཨ་ནི་འདི་ཚུ་གི་ས་གོ་འདི་ཚུ་ནང་ལས་ཕར་ག་ར་འགྲོ་འགྲུལ་འབད་མ་ཆོགཔ་སྦེ་དེ་ལས་ཏེ་བཀའ་དམ་སྦེ་དེ་ནང་ལུ་ཏེ་རྒྱལ་པོའི་གི་ཐམ་ཀ་ཟེར་བ་ཅིན་རྒྱལ་པོའི་གི་དེ་ལས་ཏེ་ཐིའུ་འདི་གིས་མནན་ཏེ་གི་སྦེ་ར་ད་ཨ་ནི་སྦེ་ཏེ་བཀའ་ཤོག་འདི་ཚུ་ཕབ་ཅི་ཟེར་ཨིན་པས་ལགས། ད་དེ་ལས་ཏེ་རྫ་ཆུ་ཁུ་བྱུག་གི་རོང་ཟམ་ཟེར་ཟམ་ཡོད་དོ་མས། རོང་འདི་ཚུ་ནང་ལས་ཕར་ཨ་ནི་འདི་ཚུ་ནང་ལུ་དེ་ལས་ཏེ་ཟམ་གྱི་སྒོ་འདི་ཚུ་ཡང་བསྡམས། དེ་ལས་སྒོ་བསྡམས་མ་ཚད་ཏེ་སྒོ་ལུ་ཡང་ལྕགས་གཟེར་རྐྱབ་སྟེ་ལྕགས་ཀྱི་གཟེར་བརྡབ་སྟེ་གི་སྦེ་ར་ཕྱི་མེད་ནང་ན་མེད་ནང་མེད་ཕྱི་ན་མེད་སྦེ་ད་ཨ་ནི་གི་སྒོ་འདི་བསྡམས། དེ་ལས་སྒོ་འདི་ཁ་ལས་ཕར་ཡང་དེ་ལས་ཏེ་སྒོ་འདི་ཕྱེ་མ་ཆོག་པའི་གི་བརྡ་མཚོན་ལུ་ཏེ་དེ་ཁ་ལུ་དོ་རུང་རྒྱལ་པོའི་གི་ཐིའུ་ཨ་ནི་རྒྱལ་པོའི་གི་ཐམ་ཀ་འདི་ཚུ་གིས་མནན་ཏེ་གི་སྦེ་དེ་ལས་རྩ་དང་སྤུ་ལས་ར་སྤར་ཐབས་མེདཔ་སྦེ་ད་ཨ་ནི་སྦེ་བཟོ་ནི་གི་དོན་དག་ལུ་དེ་ལས་ཏེ་ཤན་པ་རྨེ་རུ་རྩེ་དེ་ལས་བ་དུར་མཆོང་ལ་སྨུག་པོ་སྟོབས་ཆེན་གླང་པོ་ཁྲ་བ་དེ་ལས་ཏེ་འདུན་ས་ ཐང་དཀར་གུང་བཙན་ཟེར་ཨ་ནི་ཁོང་ཧོར་གྱི་མི་བཟང་བཞི་ཧོར་གྱི་ཤན་པ་བཞི་ད་ཨ་ནི་དམག་སྟོང་ཕྲག་རེ་རེ་རེ་གི་འོག་ལུ་དམག་སྟོང་ཕྲག་རེ་སྦེ་འབད་ཞིནམ་ཏེ་ད་ཨ་ནི་སྦེ་དེ་ལས་ཏེ་འབད་དགོ་པའི་གི་རྒྱལ་པོའི་གི་བཀའ་རྒྱ་འདི་ཚུ་དམ་དམ་སྦེ་སྒྲུབ་དགོ་པའི་གི་ལོ་རྒྱུས་འདི་ཚུ་དེ་ལས་ཏེ་སླབ་པ་ལུ་ད་ཨ་ནི་སྦེ་ཁོང་བཏང་ཡི་ཟེར་ཨིན་པས་ལགས། ད་དེ་ལས་ལམ་ཁ་ལུ་དེ་ལས་ཏེ་ལམ་རྒྱགས་ཟེར་བ་ཅིན་ཏེ་ལམ་ཁ་ལས་མི་འོང་པ་ཅིན་བཟུང་ནི་དང་ད་ཨ་ནི་བཟུམ་འབད་ནི་གི་ད་མདོར་བསྡུ་བ་ཅིན་ཕྱི་དང་ནང་གི་མི་འདི་ཚུ་སླ་བསྲེ་རྐྱབ་མ་ཆོགཔ་སྦེ་དེ་ལས་ཏེ་ཨ་ནི་འདི་ཚུ་ཡི་གུ་འདི་ཚུ་མ་བཏུབ་བཏུབ་སྦེ་བྲིས། དེ་ལས་ཏེ་ཧོར་གྱི་མངའ་སྡེ་12་འདུག་སྨོ་ལགས། རྫོང་ཁག་གྲངས་མེདཔ་ཅིག་འདུག། ད་ཨ་ནི་གི་ནང་ན་ལུ་དེ་ལས་ཏེ་ཡི་གུ་བཀྲམ་མི་འདི་ཚུ་ཏེ་ད་རེས་ནངས་པ་བཟུམ་སྦེ་མི་བཏུབ་པས། ཏེ་རྐང་ཐང་སྦེ་ར་འགྱོ་དགོ། ཏེ་རྟ་ཁར་ཞོན་འགྱོ་དགོ་ནི་འདི་གིས་དེ་ལས་མི་ལེ་ཤ་བཏོན་ཞིན་ན་སྦེ་དེ་ལས་ཏེ་ཡི་གུ་འདི་ཚུ་སྐྱེལ་མི་འདི་ཚུ་རེ་རེ་བཞིན་དུ་བཏང་ཡི་ཟེར་ཨིན་པས་ལགས། ད་ཨ་ནི་ཡི་གུ་འདི་གི་ནང་ན་ལུ་དེ་ལས་ཏེ་ད་ཡི་གུ་དེ་སྦེ་བྲིས་བཏང་ཡི་ཟེར་མས། མང་པོའི་གཙུག་ཏུ་བཀུར་ཡི་གི་དེ་ལས་ཏེ་གནམ་གྱི་ལྷ་འབྱུང་བ་བཞི་འབྱུང་བ་བཞི་དབང་དུ་སྡུད་པའི་བདག་པོ་གུར་དཀར་སྟག་ཤུ་རྒྱལ་པོའི་གི་བཀའ་ཨིན་ཟེར། ཞེས་ཆེན་པོ་ཧོར་གྱི་རྒྱལ་ཁབ་འདི་ནང་ལུ་ང་རྒྱལཔོ་གི་ཁྲིམས་ལུ་བརྟེན་སྡོད་མི་ང་རྒྱལཔོ་གི་འབངས་མི་སེར་ལུ་གཏོགས་མི་ངེ་གི་འོག་ལུ་མངའ་འོག་ལུ་སྡོད་མི་ཆ་ཁྱབ་ལུ་ཏེ་ཁྱེད་ཆ་ཁྱབ་ལུ་བཀའ་དེ་སྦེ་ཕབ་ཨིན་ཟེར། ད་ང་བཅས་ཀྱི་ཧོར་གྱི་རྒྱལ་ཁབ་འདི་ནང་གི་འདི་གི་དོན་དག་ལུ་དམིགས་བསལ་སྦེ་ར་ཏེ་བ་དུར་ཤན་པ་བཞི་ད་ཨ་ནི་སྦེ་བཏང་ནུག་ཟེར། དེ་ལས་དེ་གི་འོག་ལས་དེ་ལས་ཏེ་ཡི་གུ་སྐྱེལ་མི་གི་དེ་ལས་ཏེ་བང་ཆེན་འདི་ཚུ་ཏེ་རིམ་པ་བཞིན་དུ་བཏང་ནུག་ཟེར། ད་ཁྱེད་ཐག་རིང་ས་ལས་ཕར་སྡོད་མི་གི་ནཱ་རྒྱལ་ས་ནང་སྡོད་མི་རྐྱངམ་ཅིག་མེན་པར་ཐག་རིང་ས་ནང་སྡོད་མི་གི་མངའ་སྡེ་གི་དཔོན་དང་དེ་ལས་དེ་གི་འོག་ལས་མར་སྡོད་མི་གི་དེ་ལས་མི་ཆེན་པོ་མི་ཆུང་བ་ཚོང་པ་ཨིན་རུང་ཨིན། ས་གཞི་སོ་ནམ་གྱི་ལཱ་འབད་མི་ཨིན་རུང་ཨིན། དེ་ལས་ཏེ་ཕར་དང་ཚུར་ལཱ་མེད་པར་སྦེ་སྤྱང་འཁྱམས་སྡོད་མི་ཧང་སངས་སྡོད་མི་ག་དང་ག་ཨིན་ཟེར་ཅི་རུང་ར་ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ་འབད་ཕྱི་ཁ་གི་མི་རང་གི་ས་གོ་ནང་ཡོད་རུང་ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ་རང་གི་ས་གོ་ནང་བཞག་ཐབས་མི་ཆོག། ཕྱི་ཁ་ལུ་བཏོན་བཏང་དགོ་ཟེར། ད་དེ་ལས་ནང་གི་མི་ཕྱི་ཁར་ཡོད་མི་བཟུམ་ཅིག་འབད་བ་ཅིན་དེ་ཚུ་ཕྱི་ཁར་སྡོད་ཐབས་མི་ཆོག། ལོག་སྟེ་གི་ནང་ན་ལུ་འོང་དགོ་ཟེར། ད་ཨ་ནི་ལས་ཕར་ད་རྒྱལ་ད་ཟམ་འདི་ཚུ་སྒོ་བསྡམས། གྲུ་གི་རྒྱུན་འདི་ཚུ་བཅད། དེ་ལས་ཏེ་རྐང་ཐང་སྦེ་འོང་སའི་གི་ལམ་འདི་ཚུ་ག་ར་ནང་ལུ་དེ་ལས་ཏེ་ལམ་བསྡམས། དེ་ལས་རྒྱལ་པོའི་གི་བཀའ་ཤོག་གི་མནན་ཏེ་ལུ་མཐུ་མནན་ཏེ་གི་སྦེ་འབད་ནི་ལས་ཨ་ནི་ཕྱིན་ཆད་དེ་ལས་ཏེ་ཚུར་ད་རྩ་དང་སྤུ་ལས་མེད། ཕར་ད་ཏེ་རྩ་དང་མེད་སྨ་རེ་ཟེར། ཨ་ནི་འདི་རྒྱལ་ཁབ་ཁག་ཆེ་དུས་ཚོད་ནང་ཨིན། ཁྱེད་ཆ་ཁྱབ་ཀྱི་སེམས་ཁ་ལུ་ངེས་དགོ་ཟེར། ཏེ་རྒྱལཔོ་གིས་དེ་ལས་ཏེ་གུར་དཀར་རྒྱལ་པོའི་གི་བཀའ་ཤོག་འདི་ད་ཨ་ནི་སྦེ་བཏང་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཟམ་དང་གྲུ་ད་ཨ་ནི་འདི་ཚུ་ག་ར་སྒོ་བསྡམས། དེ་ལས་ཏེ་དེ་གི་ད་ང་བཅས་བཟུམ་ཅིག་འབད་བ་ཅིན་གྲུ་བཏང་ནི་གི་དང་ཕུ་བཟུམ་ཅིག་འབད་བ་ཅིན་ཏེ་གཟན་ཆས་ཨིན་པས། དེ་ལས་ཏེ་གྲུ་བཏང་ནི་གི་ཏེ་ཅ་ལ་ལེ་ཤ་ཡོད་དོ་མས། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་གྲུ་ཨིན་རུང་ག་རི་ཨིན་རུང་སྣུམ་འཁོར་ཨིན་རུང་འདི་མི་འདི་མས། ཨ་ནི་འདི་ཚུ་ག་ར་རང་རང་སོ་སོ་གི་ཏེ་གྲུ་བཏང་སའི་ས་གོ་ནང་ལུ་གྲུ་གི་འགོ་དཔོན་ངོ་མ་འདི་སྨོ་ལགས། ཨ་ནི་འདི་ཚུ་གིས་ཚུར་རྩིས་ལེན་ཏེ་གི་སྦེ་ད་ཨ་ནི་སྦེ་འབད་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་གྲུ་གི་ཏེ་ནང་གི་འགོ་དཔོན་འདི་དེ་ལས་ཏེ་གྲུ་འདི་གི་ཏེ་བདག་འཛིན་འབད་མི་འགོ་དཔོན་སྦོམ་ཤོས་འདི་ར་གྲུ་པའི་དཔོན་པོ་སངས་རྒྱས་སྐྱབས་ཟེར་མི་འདི་ཨིན་ཟེར་མས་ཧོར་གྱི། དེ་ལས་ཏེ་དེ་ནང་ལུ་གྲུ་བཏང་དེ་ལས་ཏེ་ཉ་བཟུང་མི་གི་རིགས་ཨ་ནི་སྦེ་ཡོད་དོ་མས། ཨ་ནི་གི་འགོ་དཔོན་འདི་ཚུ་མཚོ་གི་མཐའ་མ་ལས་མར་སྡོད་མི་གི་ཨིན་པས། མཚོ་གི་མཚོ་དམག་ཨ་ནི་འདི་ཚུ་གི་དཔོན་འདི་འབད་བ་ཅིན་ཉ་པའི་ཨ་སྒོ་ལྕགས་མི་ཟེར་ཨ་ནི་ཁོང་གཉིས་ཨིན་ཟེར་མས། དེ་ལས་དེ་ཁར་ལུ་དམིགས་བསལ་སྦེ་ཅིག་དེ་ལས་ཏེ་སྦལ་པའི་མི་ཆེན་ཁ་ཤ་ཟེར་ཨ་ནི་ཁོང་གཉིས་འདི་ཧེ་མ་ལས་ཨིན་མི་ཁར་ལུ་དམིགས་བསལ་སྦེ་ཨ་ནི་ཁོ་བསྐྱལ་སྦེ་འབད་ཞིནམ་ད་ཁོང་གསུམ་ལུ་དེ་ལས་རེ་རེ་ལུ་འོག་ལུ་དམག་སྤྱིར་བཏང་ཡོད་པའི་ཁར་ལུ་དམིགས་བསལ་གྱི་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ཀོ་མཱན་ཌོ་ཟེར་སླབ་མས་ལགས། དམིགས་བསལ་གྱི་རྩལ་ལ་ཡོད་མི་གི་དམག་དེ་ལས་ཨ་ནི་11་རེ་11་རེ་ད་ཨ་ནི་རེ་རེ་འོག་ལས་དེ་ལས་ཏེ་ཕྱི་ཁ་ལས་བྱམས་ཆུང་ནང་ན་ལས་ཐོན་ཐོན་ཟེར་ཅི་རུང་ར་འཐབ་ཆོག་ཆོག་སྦེ་དེ་ལས་ཏེ་དམག་སྡུག་དྲགས་དམག་གནམ་མེད་ས་མེད་དམིགས་བསལ་གྱི་རྩལ་ལ་དང་སྦྱོང་ལ་ཡོད་མི་གི་ད་ཨ་ནི་སྦེ་ཏེ་བཞག་ཅི་ཨིན་ཟེར་ཨིན་པས་ལགས། ད་ཨ་ནི་མཚོ་དང་རྒྱ་མཚོ་ཨ་ནི་འདི་ཚུ་གི་སྦོ་ལོགས་ཁ་ལས་ཕར་ལུ་ཏེ་ཁོང་ཡང་ཉིན་མཚན་འདྲེས་ཏེ་གི་སྦེ་ཏེ་ཁོང་གིས་སྲུང་མ་བཏུབ་བཏུབ་སྦེ་རྐྱབ་ཅི་ཨིན་ཟེར་ཨིན་པས་ལགས། དེ་ལས་ཏེ་གྲུ་གི་ས་གོ་ཡང་ཨ་ནི་སྦེ་ཡོད་དོ་མས་ལགས། གྲུ་གི་ས་གོ་རྒྱ་མཚོ་གནམ་མེད་ས་མེད་སྦོམ་ཡོད་ནི་འདི་གིས་དེ་ལས་ཏེ་སྟོད་སྨད་བར་གསུམ་ཨ་ནི་འདི་ཚུ་གི་ནང་ན་ལུ་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་རྒྱ་མཚོ་ནང་ལས་ཏེ་བལྟ་ནི་གི་དོན་དག་ལུ་ད་ཨ་ནི་འདི་ཚུ་གིས་བལྟཝ་ད་ལུ་ཏེ་གྲུ་ནང་འགྱོ་དགོ་ནི་འདི་གིས་ད་ ཏེ་ཁོང་ར་ཆ་ཁྱབ་གཡོག་བཀོལ་ནི་གི་དོན་དག་ལུ་གྲུ་འདི་ཚུ་གྲ་སྒྲིག་སྦེ་བཞག་ཅི་ཟེར་མས། དེ་ལས་ཨ་ནི་འདི་ལུ་གྲུ་འདི་ནང་ལུ་ད་ཨ་ནི་སྲུང་རྒྱབ་གྲུ་བཏང་མི་རང་མ་གཏོགས་ཅིག་ལུ་གཞན་ག་ཡང་འདི་ནང་ལུ་འཛུལ་ས་མ་ཆོག་པས། ཕྱི་ཁ་གི་མི་ནང་གི་མི་ཏེ་ག་ར་ཨ་ནི་སྦེ་དེ་ལས་ཏེ་འགྱོ་ཐབས་མི་ཆོག་པས། དེ་ལས་ཨ་ནི་སྦེ་བཞག་ཅི་ཟེར་ཨིན་པས་ལགས། ད་དེ་ལས་ཏེ་རྫོང་ཨིན་རུང་རྫོང་ཆེན་ཨིན་རུང་ས་གོ་ག་ཏེ་ལས་འབད་ཟེར་ཅི་རུང་ར་དེ་ལས་ཏེ་ས་གོ་ག་ཏེ་ལས་འོང་ཟེར་ཅི་རུང་ར་མི་གཅིག་དེ་ནང་ལུ་དོགས་པ་ཡོད་མི་གི་མི་གཅིག་ཨ་ནི་སྦེ་དེ་ལས་ཁྲིམས་དང་འགལ་གྱི་མི་གཅིག་གཙང་ཐང་སྡོད་ཟེརཝ་ད་ལུ་མ་སྡོད་པར་ཐོན་པ་ཅིན་ད་ཨ་ནི་མི་འདི་ཐེ་ཚོམ་དོགས་པ་ཡོད་པ་ཅིན་ཨ་ནི་དེ་འཕྲོ་ལས་ར་བཟུང་འབད་ཞིནམ་མི་འདི་གི་ཨོལ་ལྐོག་འདི་བཏོག་སྟེ་གི་སྦེ་འབད་ཐག་ཆོད་ཟེར། ཨ་ནི་གི་མི་འདི་ཨོལ་ལྐོག་འདི་བཏོག་འབད་ཞིནམ་དེ་ལས་ཏེ་གྲུ་པ་འདི་ཚུ་གིས་ཨ་ནི་གྲུ་གི་ནང་ལས་མར་གྱི་ས་གོ་ནང་ཡོད་མི་གི་དམག་མི་འདི་ཚུ་གིས་དེ་ལས་ཏེ་ཨོལ་ལྐོག་འདི་བཏོག་འབག་སྦེ་ང་རྒྱལ་པོའི་གི་སྐུ་མདུན་ལུ་བསྐྱལ་དགོ་སྨ་རེ་ཟེར། བཀའ་ཨ་ནི་སྦེ་ཕབ་ཅི་ཟེར་མས། གནམ་མེད་ས་མེད་དམ་དྲག་སྦེ་ཏེ་ཉན་མ་བཏུབ་པ་ཅིན་ཏེ་འབད་གི་འདུག། ཏེ་བཀའ་དམ་དྲག་སྦེ་མས། ཏེ་དེ་ནང་ལས་ད་ཧེ་མ་འབད་ད་ཞིནམ་ལས་དེ་ལས་ཏེ་ཧོར་གྱི་བྱ་ཅིག་ཡོདཔ་སྨོ་ལགས། བྱ་ཐན་སེའུ་ཟེར་ཏེ། ཨ་ནི་ཧོར་གྱི་བྱ་དེ་ཏེ་ཡོད་ན་མེད་ན་ཅིག་ཨིན། བྱ་སྦོམ་ཤེལ་ལྕམ་དེ་ལས་ཏེ་གླིང་ལུ་སྡོདཔ་ད་ལུ་གུར་དཀར་གྱི་མགུ་ཏོ་དང་པ་བྱ་ཅིག་བལྟ་བར་བཏང་ཡི་མེན་ན། ཨ་ནི་མས་ལགས། ད་ཨ་ནི་བྱ་ཐན་སེའུ་ཟེར་མི་དེ་ཏེ་གླིང་གི་བླ་བྱ་སྤུན་གསུམ་བཟུམ་སྦེ་ར་ཨིན་པས། ད་ཨ་ནི་ད་རེས་ནངས་པ་ང་བཅས་ར་གི་གློག་བརྙན་འདི་ཚུ་ནང་ལུ་ཡང་དེ་ལས་ཏེ་མཐོང་ནི་འདུག་པ་སྨོ་ལགས། བྱ་འདི་ཚུ་གི་ཨོལ་ལྐོག་ཕར་འབག་ཚུར་འབག་སྦེ་ཨ་ནི་བཟུམ་སྦེ་ཨིན་པས། ད་ཨ་ནི་ཧོར་གྱི་ཁ་ཐུག་ལས་ཨ་ནི་བྱ་ཐན་སེའུ་ཟེར་མི་འདི་ཡོད་ཟེར་མས། ད་ཨ་ནི་བྱ་ཐན་སེའུ་འདི་གིས་དེ་ལས་གནམ་ལས་བྱ་བྱ་རླུང་མ་འདྲཝ་འདི་ཚུ་ག་ཅི་འོང་ཟེར་ཅི་རུང་ར་ཏེ་བྱ་མ་འདྲཝ་ག་ཅི་འོང་ཟེར་ཅི་རུང་ར་རླུང་ག་ཅི་བཟུམ་མ་འདྲཝ་འོང་ཟེར་ཅི་རུང་ར་ཨ་ནི་བཟུམ་འདི་ཁྱོད་ཀྱིས་ཧ་གོ་དགོ་པས། ཁྱོད་ཀྱིས་བལྟ་དགོ་ཟེར། ནམ་མཁའ་ལས་ཕར་བྱ་བྱ་འདི་ཚུ་བཀྲམ་དགོ་ཟེར། ད་ཨ་ནི་བྱ་དང་ཨ་ནི་ཚུ་བཟུང་ནི་གི་ནམ་མཁའ་ལས་ཕར་འཕུར་འོང་པ་ཅིན་ད་རེས་ནངས་པ་བཟུམ་ཅིག་འབད་བ་ཅིན་གནམ་གྲུ་ཨིན་མས། ཏེ་ཨ་ནི་ཚུ་བཟུང་ནི་གི་ཏེ་ཅ་ལ་ཡོད་དོ་མས། ད་ཨ་ནི་འདི་ཚུ་ང་རྒྱལ་པོའི་གི་སྐུ་མདུན་ལུ་དེ་ལས་ཏེ་ཞུ་བར་འོང་དགོ་སྨ་རེ་ཟེར། ད་ཨ་ནི་ཁྱོད་ཀྱིས་ཏིག་ཏིག་སྦེ་འབད་དགོ་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ང་རྒྱལ་པོའི་གི་བཀའ་ཨིན། ཨ་ནི་ཁྱེད་ཆ་ཁྱབ་ཀྱིས་ག་ར་གིས་དེ་ལས་ཏེ་ཏིག་ཏིག་སྦེ་དེ་ལས་འབད་དགོ་ཟེར། ད་དེ་ལས་ད་ཨ་ནི་འདི་ཚུ་ཏེ་ཡུདཔ་ཅིག་ཧ་ལམ་ཏེ་ཧོར་གྱི་དེ་ལས་ཏེ་ལྷ་ར་ཨིན་པས། བདུད་ཁོང་ར་གི་ཨིན་ན་གི་ཏེ་མི་མ་ཡིན་ར་ཨིན་པས། དེ་ཚུ་མི་མེན་མས། ད་ཨ་ནི་འདི་ཚུ་དེ་ལས་ཏེ་བྱེ་མ་ཉ་གི་ཕར་སྒོ་ཟེར་མི་འདི་གི་ས་གོ་འདི་ནང་ལུ་དེ་ལས་ཏེ་ཧོར་ཐོར་ཚན་ཕྱིའི་སྒོ་སྲུང་ལུ་དེ་ལས་ཏེ་ཨ་ནི་འདི་ཚུ་མི་མ་ཡིན་ར་ཨིན་པས། དྲི་བཅས་ཤ་ལས་རྐང་གཅིག་ཟེར་ད་ཨ་ནི་སྦེ་ཡོད་ཟེར་མས། ཨ་ནི་འདི་ཏེ་ད་ཁྱོད་ད་རིས་གྲ་སྒྲིག་སྦེ་སྡོད་དགོ་སྨ་རེ་ཟེར། ཁྱོད་ཀྱིས་ད་ཨ་ནི་གི་མི་འདི་མི་གིས་ར་སྲུང་ནི། ལྷ་དང་འདྲེ་འདི་འདི་ཚུ་གིས་མི་མ་ཡིན་ཚུ་མི་མ་ཡིན་ཚུ་གིས་ར་བདག་འཛིན་འབད་དགོ། ཨ་ནི་ཁྱོད་ཀྱིས་ཕར་དང་ཚུར་ནན་ཏན་སྦེ་བལྟ་ཞིནམ་སྦེ་དེ་ལས་ཁྱོད་ར་གི་ཏེ་འོག་གི་འདི་ཚུ་ལས་མི་མ་ཡིན་གཞན་པའི་འདི་ཚུ་ལས་བཀའ་གནང་ཞིནམ་སྦེ་ཏེ་དྲི་བཅས་ཤ་ཡི་རྐང་གཅིག་ཨ་ནི་ཁྱོད་ཀྱིས་ཕྱི་གི་མི་ནང་ན་མི་བཏང་། ནང་གི་མི་ཕྱི་ཁར་མི་བཏང་མ་འབད་དགོ་ཟེར། ག་དེམ་ཅིག་སྦེ་ཕྱི་གི་མི་ནང་ན་འོང་ས་མཐོང་། ནང་གི་མི་ཕྱི་ཁར་ཐོན་འགྱོ་ས་མཐོང་པ་ཅིན་ལྷ་ཨིན་རུང་ཨིན། འདྲེ་ཨིན་རུང་ཨིན། མི་ཨིན་རུང་ཨིན། ཨ་ནི་ལྷ་འདྲེ་མི་གསུམ་ག་ར་ག་འོང་ས་ཅི་རུང་ར་ཨ་ནི་དེ་འཕྲོ་ལས་ར་ཁྱོད་ཀྱིས་བཟུང་འབད་ཞིནམ་རླུང་གི་རྐྱལ་པ་ཟེར་ཡོད་དོ་མས། ད་ང་བཅས་ཨིན་རུང་བ་ཅིན་རྐྱལ་ཆུ་བཟུམ་ཅིག། ད་ཨ་ནི་ནང་ལུ་བཟུང་བཙུགས་ད་པ་བཙུགས་བཞག་ད་པ་ཅིན་དེ་ལས་ཏེ་མི་འདི་ཨ་ནི་བཙུགས་ད་པ་ཨ་ནི་ལས་དཔག་མེད་ཐལ་དོ་མས། ཁ་བསྡམས་བཞགཔ་ད་ལུ། ད་ཨ་ནི་ནང་ལུ་རླུང་གི་རྐྱལ་པ་ནང་ལུ་བཙུགས་ཞིནམ་སྦེ་བྲག་དམར་འོ་མཚོ་ཟེར་མི་ཅིག་ཡོད་དོ་མས། བྱག་ཅིག། ཨ་ནི་གི་ནང་ན་ལུ་བཙོན་ཁང་ནང་ལུ་ཁྱོད་ཀྱིས་བསྡམས་བཞག་དགོ་སྨ་རེ་ཟེར། ཁྱོད་ཀྱིས་འབད་རུང་ད་དཀའ་ལས་གནམ་མེད་བརྒལ་ནི་མི་འོང་ཟེར། ད་ཨ་ནི་བཟུམ་སྦེ་གུར་དཀར་རྒྱལཔོ་འདི་ལུ་འབྱུང་བ་བཞི་ལུ་རང་དབང་ཡོད། ལྷ་དང་འདྲེ་ལུ་རང་དབང་ཡོད་ཟེར་མི་འདི་ད་ཨ་ནི་ཨིན་མས་ལགས། ད་དེ་ལས་ཏེ་ཁྱེད་བ་དུར་ང་གིས་ནཱ་ལས་བཏང་མི་གི་ཁྱེད་བཞིཔོ་འདི་གིས་ཨ་ནི་ཁྲིམས་ཀྱི་ཡི་གེ་འདི་ལས་ནམ་དང་ནམ་ར་འབད་རུང་ཏེ་འགལ་ནི་མི་འོང་ཟེར་གྱི་བཀའ་འདི་ཁྱེད་ཆ་ཁྱབ་ཀྱི་ཁ་ཐུག་ལས་དམ་དམ་སྦེ་ཁྱེད་ར་གི་འོག་ལས་མར་འདི་ཚུ་དང་ཨ་ནི་འདི་ཚུ་ལུ་འབད་དགོ་སྨ་རེ་ཟེར། འཐུས་ཤོར་བ་ཅིན་ཏེ་འོག་ལས་འཐུས་ཤོར་བ་ཅིན་དེ་ལས་ཏེ་ཉེན་ཁ་འདི་ཁྱེད་ར་ཆ་ཁྱབ་ལུ་ཕོག་འོང་ཟེར། ཏེ་དམག་མི་གི་ལུ་ཟེར་ཨིན་མས་སྨོ་ལགས། དམག་མི་གི་འོག་ལས་འཐུས་ཤོར་བ་ཅིན་ལྟག་ལས་ཀྱི་ཏེ་འགོ་དཔོན་འདི་ཚ་ཁ་མ་ཚུད་པའི་ལྟག་སྦེ་ཁྲིམས་ཕོག་ནི་འདུག་པ། ད་ཨ་ནི་བཟུམ་སྦེ་ཁྱེད་ར་ཆ་ཁྱབ་ལུ་དེ་ལས་ཏེ་ཉེན་ཁ་ཐོན་འོང་སྨ་རེ་ཟེར། ད་ཨ་ནི་བཟུམ་སྦེ་དེ་ལས་ཏེ་དོ་རུང་ཅིག་ཡོད་ཟེར་མས། ཏེ་ཧོར་ལུ་ཉུལ་མ་སྟོང་འཁྱམས་སྣ་ནག་ཟེར། ཡུདཔ་ཐེངས་གཅིག་པོ་ག་ཏེ་ལྷོད་མི་གི་ཁོ་གིས་ད་རེས་ནངས་པ་བཟུམ་ཅིག་འབད་བ་ཅིན་གནམ་གྲུ་བཟུམ་སྦེ་མས། ཁོ་གིས་ར་ཏེ་ཨ་ནི་རྐང་མགྱོགས་ཤེས་དོ་མས། ཏེ་ ཏེ་ཁོ་ལུ་གི་རྫུ་འཕྲུལ་ནུས་པ་ཡོད་ཟེར་མས། རླུང་བཟུམ་སྦེ། ཨ་ནི་ཁྱོད་ཀྱི་སྐྱེ་བོ་འདི་ཁྱོད་ཀྱི་ཡུལ་དེ་ཅིག་པོ་ག་ཏེ་ཁྱོད་ཀྱི་རི་དང་ནགས་ཚལ་ཟེར་དེ་ལས་ཏེ་ཆུ་དེ་ལས་ཏེ་ས་གཞི་དེ་བཟུམ་སྦེ་མངའ་སྡེ་རྒྱལ་ཁབ་ག་ཏེ་ནང་ན་རུང་ཁྱོད་ཀྱིས་ཉིན་ལྟར་བཞིན་དུ་བསྐོར་ཞིནམ་ལས་ཁྱོད་ཀྱིས་བལྟ་དགོ་སྨ་རེ་ཟེར། ཁོང་ཆ་ཁྱབ་ཀྱིས་འཐུས་ཤོར་ག་མ་ཤོར་ག་དེ་སྦེ་འབད་དོ་ག་གུ་དེ་སྦེ་འབད་དོ་ག་ཨ་ནི་ཉིན་ལྟར་བཞིན་དུ་བལྟ་ནི་འདི་ཏེ་འགན་ཁུར་ཁྱོད་ལུ་ཕོག་པས། ཁྱོད་ཀྱིས་དམ་དམ་སྦེ་སྲུང་དགོ་སྨ་རེ་ཟེར། ཉིན་ལྟར་བཞིན་དུ་ཁྱོད་ས་གོ་ཅིག་ནང་མ་སྡོད་པར་ཁྱོད་ཀྱིས་འགྱོ་ཡང་འགྱོ་ས་ལྷོད་ལྷོད་ས་ཟེར་ཨ་ནི་བཟུམ་སྦེ་བལྟ་དགོ་ཟེར། ད་ཁྱོད་ཀྱིས་མཐོངམ་ད་ལུ་བལྟཝ་ད་ལུ་དེ་ལས་འདི་དངོས་ཅན་གྱི་མི་དངོས་མེད་ཀྱི་ལྷ་དང་འདྲེ་ག་ཨིན་ཟེར་ཅི་རུང་ར་ཁྱོད་དང་ཁ་ཐུག་རྐྱབ་པ་ཅིན་ཨ་ནི་ཁོང་ཆ་ཁྱབ་ཀྱི་སྲོག་འདི་ཁྱོད་ཀྱིས་ལེན་དགོ་ཟེར། ཁྱོད་ཀྱིས་དེ་འཕྲོ་ལས་ར་བསྒྲལ་བཏང་ནི་ར་ཨིན། དབང་ཆ་ཡོད་ཟེར། ཨ་ནི་འདི་ཁྱོད་ཀྱིས་ང་རྒྱལ་པོའི་བཀའ་ལས་མི་འགལ་བ་སྦེ་ཁྱོད་ཀྱིས་ཁས་བླངས་འབད་དགོ་སྨ་རེ་ཟེར། ཁྱོད་ཀྱིས་ཕྱག་ཞུ་དགོ་སྨ་རེ་ཟེར། ད་ཨ་ནི་སྦེ་ཏེ་གུར་དཀར་རྒྱལཔོ་འདི་གིས་ཏེ་མི་མ་ཡིན་པའི་ཨ་ནི་ཚུ་ལུ་ཏེ་བཀའ་ཨ་ནི་སྦེ་དེ་ལས་འདི་གནངམ་ཨིན་པས་ལགས། ད་དེ་ལས་དམིགས་བསལ་སྦེ་ནཱ་རྒྱལ་ས་ནང་ལུ་ཏེ་གི་རྒྱལ་ས་ནང་ལུ་གི་སྲུང་སྐྱོབ་འདི་ག་དེ་སྦེ་འབད་ནི་སྨོ་ཟེར་བ་ཅིན་གུར་ནག་རྒྱལཔོ་ཁྱོད་ཀྱིས་གཅིག་ཟེར་སླབ་མས། དེ་ལས་འདི་ཐང་པའི་གི་དཔོན་ཟེར་ཐང་རྩེ་གཡུ་འབྲུག་འདི་ཨིན་ན་མ་ཤེས། ཨ་ནི་གཉིས་ཀྱིས་གཙོས་པའི་གི་དེ་ལས་འདི་ཕོ་སྟག་དང་འདྲ་བ་ཁོང་ལྔ་ཡོད་ཟེར་སླབ་མས་ལགས། ཨ་ནི་ཁོང་ལྔ་དེ་ལས་འདི་ཁོང་ལྔ་གི་འོག་ལུ་དེ་ལས་འདི་དོ་རུང་དམག་མི་བདུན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 ་སྦེ་དེ་ལས་འདི་སྐོར་ཅིག་རྐྱབ་སྦེ་ཤོང་། ཨ་ནི་གི་བདུན་ཕྲག་རེ་རེ་གི་མཚམས་ལུ་ཁྱེད་ཆ་ཁྱབ་ཀྱིས་ཨ་ནི་རྒྱལ་ས་འདི་ཚར་རེ་ཚར་རེ་བསྐོར་བལྟ་དགོ་སྨ་རེ་ཟེར། ཁྱེད་བཀོད་ཁྱབ་འདི་ཁྱེད་ཀྱིས་ཨ་ནི་རྒྱལ་ས་སྲུང་ནི་སྤྱིར་བཏང་གི་ཡོད་པའི་ཁར་ལུ་དམིགས་བསལ་སྦེ་ཨ་ནི་ཁྱེད་ཆ་ཁྱབ་ལུ་དེ་ལས་འགན་ཁུར་ཕོགཔ་ཨིན་ཟེར། ཏེ་འདི་ནང་ལུ་ག་གིས་འཐུས་ཤོར་དེ་ག་ག་དེ་སྦེ་འབད་དེ་ག་གུ་དེ་སྦེ་འབད་དེ་ག་ཨ་ནི་འདི་ཚུ་གི་སྙན་ཞུ་འདི་ཁྱེད་ཆ་ཁྱབ་ཀྱིས་ཨ་ནི་ཁྱེད་དཔོན་ལྔ་ཡོད། དཔོན་ལྔ་གི་འོག་ལུ་དམག་མི་བདུན་བདུན་ཡོད། དམག་མི་དྲག་དྲགས། ཨ་ནི་གི་སྙན་ཞུ་འདི་ང་རྒྱལ་པོའི་གི་སྐུ་མདུན་ལུ་ཏིག་ཏིག་སྦེ་ཕུལ་དགོ་སྨ་རེ། ཨ་ནི་སྦེ་རང་རང་སོ་སོ་གི་འགན་ཁུར་འདི་འགན་འཁྲི་འདི་ཏིག་ཏིག་སྦེ་མ་འབད་བར་ཡ་མེད་བཟོ་འཐུས་ཤོར་བ་ཅིན་འབདན་ང་རྒྱལ་པོའི་གི་ཁྲིམས་ལུ་དེ་ལས་འདི་འགྱུར་དོ་མེད་ཨིན་ཟེར། ཏེ་རྒྱལ་པོའི་གི་ཁྲིམས་ལུ་སྣང་མེད་རྩིས་མེད་སྦེ་ད་ཨ་ནི་སྦེ་འབད་མི་ཐོན་པ་ཅིན་འབདན་ད་ཁ་ལས་ལོ་རྒྱུས་མེད་ཨིན་ཟེར། ཕྲང་ཕྲང་ས་ར་ཉེས་ཁྲིམས་སྲོག་ལུ་ཨིན་རུང་ཐུག་སྨ་རེ་ཟེར། ཨ་ནི་བཟུམ་འདི་ཏེ་ཁྱེད་ཆ་ཁྱབ་ཀྱིས་མགུ་དང་མགུ་ལས་ར་ད་ཨ་ནི་སྦེ་སེམས་ཁར་བསྐྱེད་དགོ་ཟེར་མི་གི་ཡི་གུ་འདི་ཚུ་བྲིས། རྒྱལཔོ་ཁོ་ར་གིས་དེ་ལས་ཏེ་ང་བཅས་འབད་བ་ཅིན་ཕྱག་རྟགས་ཐིའུ་ཨ་ནི་ཐམ་ཀ་མཚལ་ཞབས་ཨ་ནི་ཕབ་སྟེ་གི་སྦེ་འབད་ཞིནམ་ཏེ་ཁོང་ཆ་ཁྱབ་ལུ་བསྐྱལ། རང་རང་སོ་སོ་ལས་དེ་ལས་ཏེ་བཀའ་ཤོག་འདི་ཚུ་གནང་སྦེ་ད་ཨ་ནི་སྦེ་བཏང་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཁོང་ཆ་ཁྱབ་ཀྱིས་རིམ་པ་བཞིན་དུ་གི་སྦེ་ད་རྒྱལ་པོའི་གི་བཀའ་བཟུམ་སྦེ་དེ་ལས་ཏེ་ཆུ་གི་མཐའ་མ་ཨིན་རུང་རྒྱ་མཚོ་གི་མཐའ་མ་ཨིན་རུང་གྲུ་ཡོད་སའི་གི་ས་གོ་ནང་ཨིན་རུང་ས་གོ་ག་ཏེ་ག་ཏེ་ཡུལ་ཨིན་རུང་ད་དེ་ལས་ཕར་ལུ་ཏེ་ཧོར་གྱི་མངའ་འོག་ལུ་གཏོགས་མི་གི་ས་གོ་འདི་ཚུ་ནང་ལུ་མི་དང་མི་མ་ཡིན་ལྷ་དང་འདྲེ་དེ་ལས་ག་ཅི་ཨིན་ཟེར་ཅི་རུང་མི་ཨ་ནི་ག་ར་ལུ་ཏེ་རྒྱལཔོ་གི་བཀའ་ཤོག་འདི་ད་ཨ་ནི་སྦེ་བཀྲམ་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཁག་ཆེ་ཤོས་ལམ་འོང་ས་ཅིག་ད་ཨ་ནི་གྲུ་གི་ས་གོ་ནང་ལུ་འོང་ནི་འདི་གིས་ཟམ་གྱི་ས་གོ་ནང་ལུ་འོང་ནི་འདི་གིས་ད་ཨ་ནི་གི་གྲུ་གི་ཅ་ལ་འདི་ཚུ་ག་ར་བསྡམས་འབད་ཞིནམ་ཏེ་དེ་གི་ད་བཅུད་དེ་ར་ལྡེ་མིག་བཟུམ་ག་ཅི་བཟུམ་འདི་རྒྱལ་པོའི་གི་དེ་ལས་ཏེ་ཡར་ལུ་ཕུལ་ཡི་ཟེར་ཨིན་པས་ལགས། ད་དེ་བཟུམ་སྦེ་ཏེ་ཟམ་འདི་ཚུ་སྒོ་བསྡམས། ད་ཨ་ནི་སྦེ་ལྕགས་ཀྱི་རྫས་འདི་ཚུ་བརྡབས། ཏེ་རེ་རེ་བཞིན་དུ་རྒྱལཔོ་གི་དོ་རུང་ཐམ་ཀ་འདི་ཚུ་གིས་མནན་སྦེ་དེ་ལས་ཁོང་ཆ་ཁྱབ་ཀྱིས་ད་ཨ་ནི་སྦེ་ཕྱག་ལཱ་འདི་ད་ཨ་ནི་སྦེ་མཛད་ཅི་ཟེར་ཨིན་པས་ལགས། ད་ལ་ཁག་གསུམ་ལུ་དེ་ལས་ཏེ་སོ་པ་གསུམ་ཏེ་བཞག་ཅི་པ་སྨོ་ལགས། བུམོ་གསུམ། ད་ཨ་ནི་གསུམ་འདི་དེ་ལས་ཏེ་ཐེའུ་རང་ཨིན་པས། ཐེའུ་རང་དཀར་པོའི་གི་ཐེའུ་རང་དཀར་པོའི་བུམོ། ཐེའུ་རང་ནག་པོའི་བུམོ། ཐེའུ་རང་ཁྲ་ཡི་བུམོ་ཟེར། ཧོར་ལུ་ཨ་ནི་ཡོད་ན་མེད་ན་ལྷ་གསུམ་འདུག་པ། ཏེ་ཐེའུ་རང་དཀར་ནག་ཁྲ་གསུམ་ཟེར། ང་བཅས་འབྲུག་རྒྱལ་ཁབ་ནང་ལུ་མགོན་ལྕམ་དྲལ་གསུམ་ཟེར་སླབ་དོ་བཟུམ་སྦེ། ད་ཨ་ནི་གི་ཏེ་ཐེའུ་རང་གི་བུམོ་གསུམ་འདི་དེ་ལས་ཏེ་ཨ་ནི་གི་ས་གོ་ནང་སོང་སྦེ་འབད་ཞིནམ་རང་རང་སོ་སོ་གི་ས་གོ་འདི་ཚུ་རྩིས་ལེན་སྦེ་དེ་ལས་ཏེ་ཨ་ནི་སྦེ་ལ་གི་རྩེ་མོ་དང་ཨ་ནི་ཚུ་ག་ཏེ་ལས་ཕར་ཁྱབ་སྦེ་དེ་ལས་ཏེ་ཨ་ནི་ནང་ལུ་ཁོང་རའི་གི་གནས་འདི་ཚུ་ཡང་ཨ་ནཱ་སྤོ་སྟེ་གི་སྦེ་དེ་ལས་ཏེ་རྡོ་གི་ཕྱི་ཁ་ལས་བལྟ་བ་ཅིན་རྡོ་བཟུམ་སྦེ་ཏེ་ནང་ན་ལུ་ཏེ་ཁོང་གི་སྡོད་སའི་གི་ས་གོ་འདི་ཚུ་བཟོ་སྦེ་ཕྱི་ཁ་ལས་མི་གིས་བལྟ་བ་ཅིན་ཧ་ར་མ་གོ་སྦེ་ཏེ་ལམ་ཁ་གི་རྡོ་དང་བྱག་ཨིནམ་འདྲས་ཟེར་མནོ། ནང་ན་ལུ་འབད་བ་ཅིན་ཏེ་ཁོང་གནས་སའི་གི་ས་གོ་སྦེ་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཧོར་གྱི་བྱ་ཐན་སེའུ་ཟེར་མི་འདི་ དེ་ལས་ཏེ་གུར་དཀར་རྒྱལ་པོའི་གི་བཀའ་བཟུམ་སྦེ་འབད་ཞིནམ་དེ་ལས་ཏེ་ད་ཨ་ནི་ཧོར་གྱི་དྲང་པར་ཁྱེར་གེ་ཟེར་ཡོད་དོ་མས། ཨ་ནི་བརྒྱུད་ཞིནམ་སྦེ་དྲང་ན་ངོ་མར་གནས་འདི་ད་ཨ་ལས་ཧོར་གྱི་ཡར་ལས་སྤོ་ཞིནམ་སྦེ་རྒྱལ་ས་ལས་སྤོ་ཞིནམ་སྦེ་ད་ཨ་ནི་ཁོ་རའི་གི་ས་གོ་འདི་ནང་ལུ་དྲང་ན་ངོ་མར་ཟེར་མི་འདི་ཁར་སྤོ་སྦེ་ཏེ་བྱ་གི་ཚང་འདི་བཅགས་ཏེ་གི་སྦེ་ད་ཨ་ནཱ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་སྟོང་འཁྱམས་སྣ་ནག་ཟེར་མི་འདི་དེ་ལས་ཏེ་ག་ཏེ་ལས་འབད་ཡུདཔ་ཐེངས་ཅིག་སྦེ་ལྷོད་ཚུགསཔ་གི་རྫུ་འཕྲུལ་ནུས་པ་གི་རླུང་བཟུམ་སྦེ་ལྷོད་ཚུགས་མི་གི་སྣ་ནག་ཟེར་ལྷ་པ་ནག་སྦེ་ཡོད་དོ་འདྲས། ཨ་ནི་འདི་ཧོར་གྱི་ལམ་ག་ཏེ་ཡོད་སའི་གི་ས་གོ་ནང་ལུ་ཁོ་གིས་དེ་འཕྲོ་ལས་དེ་འཕྲོ་ལས་ར་ད་ཨ་ནི་ལྟ་བར་འགྱོ་ནི་གི་འགོ་བཙུགས་ཅི་ཟེར་ཨིན་པས་ལགས། དེ་ལས་ཐོག་བཙན་དྲི་རྗེ་ཤ་ལས་རྐང་གཅིག་ཟེར་ད་ཨ་ནི་མི་མ་ཡིན་ཅིག་མས། ད་དེ་ལས་ཏེ་ཁོ་ཡང་ཧེ་མ་ཁོ་རའི་གི་གནས་ཁང་འདི་ནང་ལས་ཐེངས་མ་ཅིག་གནས་སྤོ་སྟེ་གི་སྦེ་ཧོར་དང་གླིང་གཉིས་ཀྱི་ས་མཚམས་དྲང་མར་ཨོ་ཚང་ཟེར་ཅིག་ཡོད་ཟེར་མས། ཨ་ནི་ནང་ལུ་གླིང་ལས་ཧོར་གྱི་ཁ་ཐུག་འོང་དགོ་པ་ཅིན་ལམ་འདི་ཨིན་ཅི་མིན་ཅི་ཨ་ནི་བརྒྱུད་དེ་གི་སྦེ་འོང་དགོ་ཟེར་མས། བྱག་ཅིག་གི་ནང་ལས་ཨ་ནི་གི་ནང་ན་ལུ་གནས་སྤོ་སྦེ་ཏེ་ཨ་ནི་ནང་ལུ་སྡོད་ཅི་ཟེར་ཨིན་པས་ལགས། དེ་ནང་ལུ་ལམ་བཀག་སྟེ་གི་སྦེ་གནམ་ལས་བྱ་ཡང་འཕུར་ས་མེད། ས་ཁ་ལས་འབུཔ་དང་གྱོག་མོ་ཙམ་ཡང་གླིང་གི་ཁ་ཐུག་ལས་ཧོར་གྱི་ཁ་ཐུག་ལུ་འགྱོ་མ་བཅུག་པར་ད་ཨ་ནི་ག་ར་བཟུང་སྟེ་གི་སྦེ་གནམ་ལས་བྱ་འཕུར་རུང་བཟུང་། ད་ཨ་ནི་རླུང་གི་སྐས་ཅིག་འདི་ནང་བཙུགས། སྐས་ལ་པ་འདི་ནང་ས་ཁ་ལུ་འབུཔ་གྱོག་མོ་འགྱོ་རུང་བཟུང་ཨ་ནི་བཙུགས་སྦེ་མི་དང་དེ་ཚུ་འདི་རྟ་དང་ནོར་ཏེ་དེ་ཚུ་འདི་ཕར་བཞག། གཞན་མི་འདི་ཚུ་ཕུད་རྡོག་ཅིག་ར་ཨ་ནི་བཟུམ་འགྱོ་སའི་ས་གོ་མེད་པར་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་གུར་ནག་དཔོན་འདི་དང་དེ་ལས་ཐང་རྩེ་གཡུ་འབྲུག་ཨ་ནི་ཁོང་ཆ་ཁྱབ་སྦེ་དེ་ལས་ཁོ་རའི་གི་འོག་ལས་དེ་ལས་ཕོ་རྒས་དེ་ལས་ཏེ་ལྔ་ལྔ་རེ་འཁྱིད། དེ་ལས་དེ་གི་ལག་པ་ལུ་ཏེ་ཕོ་རྒས་རེ་རེ་གི་ལུ་ཏེ་སྤྱིར་བཏང་གི་དམག་གི་ལག་ཆ་འདི་ཚུ་ལོས་ཡོད་རུང་སྨོ། ད་ཨ་ནི་ཁོང་ཆ་ཁྱབ་ལས་གནམ་མེད་ས་མེད་སྟོབས་དང་ནུས་པ་རྫུ་འཕྲུལ་བསམ་གྱིས་མི་ཁྱབ་པ་ཡོད་ནི་འདི་གིས་ཕ་རོལ་པོ་གི་མི་གིས་འདྲོག་ནི་གི་དོན་དག་ལུ་ད་ཨ་ནི་ཁོང་ཆ་ཁྱབ་ཀྱིས་སྟག་ཡང་ཨ་ནི་སྦེ་བཟུང་སྟེ་སྒོ་ཁྱི་བཟུམ་སྦེ་ཏེ་དམག་མི་འདི་ཚུ་གི་རོ་ཁྱི་འཁྱིད་ནི་འདུག་པ་སྨོ་ལགས། ཨ་ནི་གི་ཚབ་མ་སྦེ་ཡ་ལུ་གི་སྟག་ཨིན་ཟེར་ཨིན་པས་ལགས། ཏེ་ཡ་ལུ་གི་སེང་གེ་ཨིན་ཟེར་སླབ་མས། ད་ཨ་ནི་ཁོང་ལྔ་པོ་འདི་གིས་ཏེ་འོག་ལས་དམག་མི་ལྔ་ལྔ་རེ་དམག་མི་བདུན་བདུན་རེ་བཙུགས། ཨ་ནི་དམག་མི་རེ་རེ་གི་ལག་པ་ལུ་ཡ་ལུ་གི་སེང་གེ་འཁྱིད། ཡ་ལུ་གི་སྟག་འཁྱིད་སྦེ་ད་ཨ་ནི་སྦེ་ཏེ་རྒྱལ་ས་འདི་སྐོར་ར་རྐྱབ་སྟེ་གི་སྦེ་དེ་ལས་ཏེ་ད་རེས་ནངས་པ་འབད་བ་ཅིན་ཌིའུ་ཊི་རྐྱབ་ཟེར་སླབ་མས། དེ་ལས་ད་ཨ་ནི་སྦེ་ཏེ་སྐོར་སྲུང་ཟེར་སྲུང་རྐྱབ་འདི་ད་ཨ་ནི་སྦེ་རྐྱབ་ཅི་ཟེར་ཨིན་པས་ལགས། ས་འདི་ཚུ་བཤལ་ས་གོ་འདི་ཚུ་བཤལ་ད་སྦེ་ད་ཨ་ནི་སྦེ་ཏེ་རྒྱལཔོ་ལུ་སྙན་ཞུ་ཕུལ་ནི་གི་དོན་དག་ལུ་ག་ཏེ་ལས་འཐུས་ཤོར་དོ་ག་ག་ཏེ་ལས་སྒྲིང་སྒྲིང་སྦེ་འབད་དོ་ག་ཏེ་འདི་ཚུ་ལུ་དྲན་སྐུལ་འབད་ནི་གི་དོན་དག་ལུ་ད་ཨ་ནི་སྦེ་དམ་དམ་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཧོར་གྱི་དེ་ལས་ཏེ་རྒྱལཔོ་དང་བློན་པོ་ག་ར་འབད་ས་ཅིག་རུང་དམག་མི་གི་དམག་དཔོན་འདི་ཚུ་ཏེ་ག་ར་ས་གོ་ནང་ལུ་སྲུང་རྐྱབ་ཀྲིག་ཀྲི་སྦེ་བཙུགས། ནམ་མཁའ་ལས་འོང་ས་མེད། ནམ་མཁའ་ལས་བྱ་ཡང་འཁོར་ས་མེད། ས་ཁ་ལས་འབུཔ་དང་གྱོག་མོ་ཡང་འོང་ས་མེད། མཚོ་དང་རྒྱ་མཚོ་ལས་ཚུར་འོང་ས་མེད། ཟམ་ལས་འོང་ས་མེད་པར་སྦེ་འབད་ང་ལས་ད་ཕྱི་གི་དགྲ་རྐྱངམ་ཅིག་གི་ནང་ན་ལུ་ལཱ་མི་ཁེལ་ཟེར་ཞིནམ་ཏེ་ཧོར་གྱི་རྒྱལཔོ་ལས་ར་འགོ་བཙུགས་ཏེ་གི་སྦེ་འབད་ཞིནམ་དེ་ལས་ཏེ་ག་ར་དེ་ལས་ཏེ་བློ་བདེ་བག་ཕེབས་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་གེ་སར་རྒྱལཔོ་འདི་ཆིབས་རྐྱང་གི་མདུན་ལུ་དེ་ལས་ཏེ་ཆིབས་སྦེ་འབད་ཞིནམ་དེ་ལས་ཏེ་བླ་བྱ་ཁྲུང་ཁྲུང་སྤུན་གསུམ་དང་བཅས་པ་སྦེ་དེ་ལས་ཏེ་མགྱོགས་པའི་གི་ཤུགས་ཀྱིས་སྦེ་དེ་ལས་ཏེ་གླིང་གི་ཁ་ཐུག་ལུ་དེ་ལས་ཏེ་དེ་སྦེ་བྱོན་ཡི་ཟེར་ཨིན་པས་ལགས། ཏེ་བྱང་དང་གླིང་གི་བར་ན་གུ་ལས་མི་སྤྱིར་བཏང་གི་སྦེ་འགྱོ་དགོ་པ་ཅིན་ཏེ་ཟླཝ་ཟླཝ་སྦེ་ལོ་ལོ་སྦེ་འགོརཝ་མེན་ན་སྨོ་ལགས། ཏེ་ཁོང་གིས་ག་ཅི་ར་འབད་རུང་ཏེ་རྟ་རྐྱང་གི་འདི་དང་འདི་ཚུ་གི་རྫུ་འཕྲུལ་གྱི་ཐོག་ལས་སྦེ་དེ་ལས་ཏེ་བྱོན་སོང་འདི་གིས་ཨ་ནི་ཨིན་མས། ད་ཉིནམ་ལྔ་ཏེ་ཉིན་ཞག་ལྔ་ཏེ་འདས་པའི་གི་ས་ཁ་ལུ་དེ་ལས་ཏེ་བྱང་ལུང་ཟེར་མི་འདི་ནང་ལྷོད་ཅི་ཟེར། ཉིན་ཞག་ལྔ་འདས་ཏེ་གི་སྦེ་ཡར་བྱང་གི་ཀླུ་བཙན་གྱི་ཏེ་རྒྱལ་ས་འདི་གི་ཡར་ལས་མར་སྦེ་འོང་སྟེ་ཉིན་ཞག་ལྔ་འདསཔ་ད་ལུ་བྱང་ལུང་གནམ་གནས་ར་བ་ཟེར་མི་འདི་ཁར་ལྷོད་ཅི་ཟེར་མས། ད་ཨ་ནི་ནང་ལུ་འདི་ག་འདུག་ཟེར་བ་ཅིན་ཏེ་ཨི་ནང་ལུ་བདུད་ཀྱི་དཔོན་འདི་ཏེ་བདུད་ཀླུ་བཙན་འདི་མས། ཏེ་ཁོ་གི་མངའ་འོག་ལུ་ཏེ་འོག་ལས་དཔོན་དེ་ལས་ཏེ་བདུད་དང་བདུད་མོ་ལེ་ཤ་འདུག་པ་སྨོ་ལགས། ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་རྫོང་ཁག་རེ་རེ་ནང་ལུ་ཏེ་རྫོང་བདག་རེ་དེ་ལས་ཏེ་མངའ་བདག་རྒྱལ་པོའི་གི་སྐུ་ཚབ་སྦེ་ཡོད་དོ་བཟུམ་སྦེ་ཏེ་ཁོ་གི་འོག་ལས་ས་གོ་ས་གོ་ནང་ལུ་ཨ་ནི་སྦེ་ཡོད་ཟེར་སླབ་མས། ད་ཨ་ནི་ཅིག་འདི་ད་ཨ་ནི་ནང་ལུ་དེ་ལས་ཏེ་བྱང་ཨ་སྟག་འཁྱིལ་ཀླུ་མོ་ཟེར་མི་འདི་བཞུགས་ཡོད་ཟེར་མས། ད་ཨ་ནི་མོ་གི་སྐོར་ལས་ད་ཁ་གསལ་ཅིག་རྐྱབ་པ་ཅིན་ལོག་ཤུལ་མ་མར་གླིང་གེ་སར་རྒྱལཔོ་འདི་གིས་ རྒྱལ་ཁབ་གཞན་དང་དམག་རྐྱབ་ད་ལུ་ད་ཨ་ནི་དམག་དཔོན་ཅིག་ཨ་ནི་མོ་ཨིན། ཨ་སྟག་ཁྱི་ཀླུ་མོ་ཟེར་མོ་བུམོ་ཨིན། མོ་གནམ་མེད་ས་མེད་མདའ་དང་ཨ་ནི་འདི་ཚུ་ལུ་ཏེ་རང་དབང་ཐོབ་པའི་གི་དེ་ལས་ཏེ་བདུདམོ་ཅིག། མ་པ་ཨིན་ནི་འདི་མོ་ནང་ན་འདི་ཏེ་མཁའ་འགྲོ་མ་ཨིན་མས། མཁའ་འགྲོ་མའི་གི་སྤྲུལ་པ། ད་ཨིན་ཟེར་ཅི་རུང་ར་ཏེ་ང་བཅས་ར་གི་དཔེ་ཆ་འདི་ཚུ་ནང་སླབ་ནི་འདུག་པ། ཇི་ལྟར་ཀླ་ཀློ་སྐྱེ་བཞིན་གྱིས། གཟུང་བར་མི་ནུས་དེ་བཞིན་དུ། འཇིག་རྟེན་པ་ཡིས་མ་གཏོགས་པ། འཇིག་རྟེན་གཟུང་བར་ནུས་མ་ཡིན་ཟེར་སླབ་དོ་བཟུམ་སྦེ། དེ་ལས་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ཏེ་བདུད་འདི་ཚུ་བཏུལཝ་ད་ལུ་ཏེ་སྐབས་ཉན་མ་བཏུབ་པ་ཅིན་ཕྲང་ཕྲང་ར་དྲག་པོའི་གི་མཛད་པ་གི་ཐོག་ལས་སྦེ་ཁོང་ཚར་བཅད་བཏང་མས། ད་ཏེ་སེམས་ཅན་འབད་ནི་འདི་གིས་ག་ར་ལུ་གནོདཔ་མི་བཀལ་ནི་གི་དོན་དག་ལུ་ཐབས་ཤེས་སྦེ་འབད་ནི་གི་དོན་དག་ལུ་ད་ཨ་ནི་དཔའ་བོ་དང་མཁའ་འགྲོ་མ་བླ་མ་དང་སངས་རྒྱས་བྱང་ཆུབ་སེམས་དཔའ་འདི་ཚུ་གིས་བདུད་བཏུལ་ནི་ཨིན་པ་ཅིན་ད་ཨ་ནི་གི་སྤྲུལ་པ་སྟོན་ཞིནམ་ལས་བདུད་ཅོག་ར་གཅིག་སྦེ་དེ་ལས་ཏེ་བདུདམོ་ཅོག་ར་གཅིག་སྦེ་འོང་མི་ཤོང་། དང་པ་དེ་ནང་གི་འདི་ཚུ་གིས་ཤ་ཟ་ཁྲག་འཐུང་མི་བསད་ནི་དགའ་ནི་ཡོད་པ་ཅིན་ཁོང་གི་སྣང་ངོ་ལུ་ཏེ་རང་གིས་ཨ་ནི་བཟུམ་སྦེ་ཅོག་ར་གཅིག་སྦེ་སྟོན་སྦེ་དེ་ལས་ཡུདཔ་ཅིག་ཁ་ལས་འགྲོས་ཀྱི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 ས་བཏང་སྟེ་གི་ཐབས་ཤེས་འབད་དེ་གི་སྦེ་ཁོང་གི་སེམས་འདི་ཚུ་བསྒྱུར་བཅོས་རྐྱབ་ནི་གི་ཨ་ནི་སྦེ་མཛདཔ་མས་པ། ཏེ་དེ་འབད་ནི་འདི་གིས་ཏེ་གེ་སར་རྒྱལཔོ་འདི་གིས་ད་ཨ་ནི་བདུད་འདི་བཏུལ་བར་བྱོནམ་ད་ལུ་ད་ཨ་ནི་གི་ཕྲིན་ལས་སྒྲུབ་པའི་གི་གྲོགས་བཟུམ་སྦེ་གཅིག་འདི་མེ་བཟའ་འབུམ་སྐྱིད་འདི་ཨིན་པས། ཏེ་གཅིག་འདི་ཨ་ནི་བདུད་མོ་ཨ་ཐང་ཁྱི་ཀླུ་མོ་ཟེར་མི་འདི་ད་ཨ་ནི་མོ་ཨིན་ཟེར་ཨིན་མས། ད་ཨ་ནི་མོ་འདི་ཧེ་མ་ཧེ་མ་ཧེ་མ་གེ་སར་རྒྱལཔོ་བྱང་ལུ་འགོ་དང་པ་བྱོནམ་ད་ལུ་ལམ་ཁ་ལུ་བདུད་ཀྱི་བུམོ་སྤུན་དགུ་ཨིན་ན་བདུན་ན་ཅིག་འབད་མི་ཅིག་གིས་ཏེ་བཏུལ་ཡོདཔ་ད་སྨོ་ལགས། གཡག་ལུ་སྤྲུལ་འོང་ཞིནམ་ལས་དེ་ལས་ཨ་ནི་སྦེ་གེ་སར་རྒྱལཔོ་ལུ་དེ་ལས་ཏེ་འཚུབ་བཀལ་ཏེ་གེ་སར་རྒྱལཔོ་གིས་བཏུལ་ཡོདཔ་སྨོ་ཤིག་ལགས། བྱང་གི་བྱོན་སའི་གི་ལམ་ཁ་ལུ། ད་ཨ་ནི་ནང་གི་འདི་ཏེ་བདུདམོ་ངོ་མ་ར་ཨིན་ཟེར་སླབ་མས། ད་ཨ་ནི་བདུདམོ་འདི་ཚུ་ལུ་འོག་ལས་དེ་ལས་ཏེ་ཁོང་གི་ཏེ་ལྟག་ལས་ཀྱི་འགོ་དཔོན་བཟུམ་ད་ཨ་ནི་འདི་ཨ་ཐང་ཁྱི་ཀླུ་མོ་འདི་ད་ཨ་ནི་བདུད་ཀྱི་དཔོན་མོ་འདི་མཐོ་ཤོས་འདི་ར་མོ་ཨིན་ཟེར་ཨིན་མས་པ། ད་ཨ་ནི་གི་ས་གོ་ནང་ལུ་ཏེ་གེ་སར་རྒྱལཔོ་འདི་ཨ་ནི་ལྷོད་ཅི་ཟེར་མས། བདུད་མོ་ཨ་སྟག་ཁྱི་ཀླུ་མོ་ཟེར་རང་བཞིན་གྱི་མཁའ་འགྲོ་མ་མཁའ་འགྲོ་མའི་གི་དབང་མོ་ཨིན་ཟེར་སླབ་མས་ལགས་མོ། མོ་སྐྱེ་བའི་སྐབས་ལུ་མི་གཞན་གྱི་མཐོང་སྣང་ལུ་ཨའི་དང་ཨ་པ་ལས་སྦེ་སྐྱེ་དགོཔ་མེན་པར་ཨ་ནི་ནང་ལུ་རྩྭ་ཀུ་ཤ་ཡོད་ཟེར་མས། རྩྭ་ཀུ་ཤ། ཨ་ནི་རྩྭ་ཀུ་ཤ་གི་དེ་ལས་གི་ས་གོ་ནང་ལས་ཚུར་ད་དེ་གི་རྩྭ་ཀུ་ཤ་གི་སྦུག་ལས་སྦེ་ད་ཨ་ནི་བཟུམ་སྦེ་ཐོན་འོང་མི་གི་སྣང་བ་སྦེ་ཏེ་ད་ཨ་ནི་སྦེ་སྐྱེ་དགོ་ཨིན་ཟེར་མས་མོ། ད་ཨ་ནི་འབད་ནི་འདི་གིས་དེ་ལས་མོ་གི་མིང་ངོ་མ་འདི་ལུ་ཧེ་མ་འབད་བ་ཅིན་མཛེས་ལྡན་ཀུ་ཤ་ནར་ཟེར་སླབ་ཨིན་ཟེར་མས། མཛེས་ལྡན་ཀུ་ཤ་ཟེར། ད་དེ་ལས་ཏེ་བདུད་ཀྱི་བླ་མཚོ་ཁྲག་ནག་འཁྱིལ་བ་ཟེར། ད་ཨ་ནི་ནང་ལུ་དེ་ལས་ཏེ་གནས་པའི་གི་ཏེ་ཀླུ་མོ་ནག་མོ་ལྕམ་སྲིང་དང་དེ་ལས་ཏེ་བདུད་ཀླུ་བཙན་འབར་བ་གཉིས་ཏེ་ད་ལྟོ་གི་སྐྱེ་བ་འདི་ལེན་མི་གི་སྐབས་ལུ་ཏེ་མོ་ཨ་ནི་སྦེ་ཏེ་བདུད་ཀྱི་བུམོ་སྦེ་ངོ་མ་སྦེ་སྐྱེ་འོང་མི་གི་སྐབས་སུ་ལུ་ཏེ་བདུད་ཀྱི་བླ་མཚོ་ཁྲག་ནག་འཁྱིལ་བ་ཟེར་ཡོད་དོ་མས། བདུད་ཀྱི་གཡུས་ཁ་ལུ། ཨ་ནི་ནང་ལུ་ཏེ་མཚོ་འདི་ནང་ལུ་གནས་པའི་གི་དེ་ལས་ཏེ་བདུད་ཀྱི་རིགས་ཀྱི་ཀླུ་ཨ་ནི་ནག་མོ་ལྕམ་སྲིང་དང་དེ་ལས་བདུད་ཀླུ་བཙན་འབར་བ་ཨ་ནི་གཉིསཔོ་འདི་བདུད་ཀླུ་བཙན་འདི་ཁོ་རའི་གི་བུམོ་ར་ཨིན་མས། ད་ཨ་ནི་གཉིས་གཅིག་ཁར་ལུ་སྡོདཔ་ད་ལུ་ཏེ་ཨ་ནི་གི་བུ་ཨ་ནི་ཁོང་གཉིས་ཀྱི་དེ་ལས་ཏེ་ཕྲུ་གུ་བཟུམ་ཅིག་སྦེ་ཁོང་གཉིས་ཀྱི་ཨ་ལུ་བཟུམ་ཅིག་སྦེ་ལྕགས་ཀྱི་སྒོང་རྡོག་དེ་ལས་ཏེ་དགུ་འབད་མི་ཅིག་ད་ཨ་ནི་ལས་སྐྱེས་ཡི་ཟེར་མས། ད་ཨ་ནི་ནང་ལས་དེ་ལས་ཏེ་རིམ་པ་བཞིན་དུ་དེ་ལས་ཏེ་སྒོང་རྡོག་སྐྱེ་མི་འདི་དེ་ལས་ཨ་ནི་མཛེས་ལྡན་ཀུ་ཤ་ནག་གི་དེ་ལས་ཏེ་སྒོང་རྡོག་དགུ་འདི་ཏེ་ཁོང་ཀླུ་མོ་འདི་གིས་སྐྱེས་བཞག་པས། དེ་འབདཝ་ད་ལུ་སྒོང་རྡོག་འདི་དྲོད་ཀྱིས་སྦེ་གསོ་དགོ་ནི་འདི་གིས་ད་ཨ་ནི་མོ་གིས་སྦེ་ཏེ་དྲོད་བཅག་སྟེ་གིས་སྦེ་ད་ཨ་ནི་ནང་ལས་ཏེ་བདུད་ཀྱི་བུམོ་སྤུན་དགུ་འདི་ཏེ་ལྕགས་ཀྱི་སྒོང་རྡོག་འདི་ཚུ་ཕར་ཐོན་འོངམ་ད་ལུ་ཏེ་བདུད་ཀྱི་བུམོ་སྤུན་དགུ་འདི་ད་ཨ་ནི་ལས་ཐོན་ཐོནམ་ཨིན་ཟེར་ཨིན་པས་ལགས། ཏེ་དེ་འབད་ནི་འདི་གིས་དེ་ལས་ཏེ་བདུད་ཀྱི་བུམོ་སྤུན་དགུ་འདི་མོ་གིས་ཨའི་བཟུམ་སྦེ་ར་གསོ། ད་ཨ་ནི་འབད་ནི་འདི་གིས་དེ་ལས་མོ་ལས་དེ་ལས་ཏེ་ཁོང་བདུད་ཀྱི་བུམོ་བདུན་འདི་གིས་ཁོང་རའི་གི་དཔོན་བཟུམ་སྦེ་མནོ་བསམ་བཏང་ཨའི་བཟུམ་སྦེ་མནོ་བསམ་བཏང་སྦེ་ཏེ་མོ་ལུ་ཏེ་བདུད་ཀྱི་ཨའི་ཟེར་བདུད་མོ་ཟེར་ཨ་ནི་སྦེ་ཏེ་མོ་གི་ལོ་རྒྱུས་ཅིག་ཨ་ནི་བཤདཔ་མས། ད་ཨ་ནི་སྦེ་ཏེ་བདུད་མོ་ཟེར་བདུད་མོ་ཨ་སྟག་ཁྱི་ཀླུ་མོ་ཟེར། ད་དེ་ལས་ཏེ་དེ་གི་སྐབས་ལུ་ཏེ་བདུད་ཀྱི་ཕོ་བྱ་ཁྱུང་ཀེང་རུས་ཟེར་མི་ཅིག་ཏེ་བདུད་ཀླུ་བཙན་བཏུལ་སོངམ་ད་ལུ་གེ་སར་རྒྱལཔོ་གིས་ཨ་ནི་བཏུལ་བ་ཏེ་སྨོ་ལགས། ད་ཨ་ནི་གི་ཏེ་བདུད་ཀྱི་ཏེ་ཁོང་གི་བཟའ་ཚང་ནང་མི་འབད་ནི་འདི་གིས་ཏེ་ཁོ་ཡང་བདུད་ཀྱི་རྒྱལཔོ་ཅིག་ཨིན་མས། ད་ཨ་ནི་བདུད་ཀྱི་རྒྱལཔོ་བྱ་ཁྱུང་ཀེང་རུས་ཟེར་མི་འདི་གིས་མོ་གི་ཁོང་རའི་གི་སྡེ་ཚན་དང་མིང་མཐུན་པ་སྦེ་འབད་ཞིནམ་ཨ་སྟག་ཁྱི་ཀླུ་མོ་ཟེར། ད་ཨ་ནི་འདི་དེ་ལས་ཏེ་ཨ་ནི་ནང་ལས་བདུད་ཀླུ་བཙན་འདི་དང་ཀླུ་མོ་ནག་མོ་འདི་གཅིག་ཁར་སྡོད་ཞིནམ་ལས་དེ་ནང་ལས་སྐྱེ་དགོ་པའི་ནི་འདི་གིས་མཚོ་འདི་ནང་ལས་ཏེ་མོ་སྐྱེ་དགོ་པའི་ནི་འདི་གིས་དེ་ལས་ཏེ་བྱ་ཁྱུང་ཀེང་རུས་འདི་གིས་ད་ཨ་སྟག་ཁྱི་ཀླུ་མོ་ཟེར་ཏེ་བདུད་མོ་ཨ་སྟག་ཁྱི་ཀླུ་མོ་ཟེར་ ད་ཨ་ནི་སྦེ་མིང་ཅིག་ཨ་ནི་སྦེ་བཏགས་ཅི་ཟེར་མས། ད་ག་དེ་སྦེ་ཨིན་ཟེར་ཅི་རུང་ར་ཏེ་ཨ་ནི་འདི་ཏེ་མོ་ཡང་ད་ཨ་ནི་ནང་ལུ་ཏེ་ས་གོ་འདི་ནང་ལུ་ཏེ་བྱང་ཨ་ནི་གི་ཀླུ་བཙན་གྱི་ཨ་སྟག་ཁྱི་ཀླུ་མོ་འདི་ད་ཨ་ནི་ནང་ལུ་ཏེ་གནས་གཞི་བཅགས་ཏེ་གི་སྦེ་ཏེ་ང་བཅས་འབད་བ་ཅིན་གཞི་བཅགས་ཏེ་གི་སྦེ་ད་ཨ་ནི་ནང་ལུ་ཡོད་པས་ཟེར་ཨིན་པས་ལགས། ཏེ་ཁོང་ཆ་ཁྱབ་ཀྱིས་མི་བཟུམ་སྦེ་སྡོད་པས་ཟེར་སླབ་མས། ད་ཨ་ནི་ལས་འོང་ཟེར་ཅིག་པའི་གི་མི་འདི་ཏེ་དང་ཕུ་དེ་ལས་བདུད་ཀྱིས་བཟུང་ཟཝ་མས་ལོ། བདུད་ཀྱིས་གནོདཔ་བཀལཝ་མས་ལོ་ཟེར་མི་ཚུ་ཨ་ནི་ཨིན་པས། ཏེ་ད་རེས་ནངས་པ་མེད་མི་ཚུ་ཏེ་བླམ་དང་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ཚར་བཅད་དེ་གི་སྦེ་བཏུལ་བཞག་ནི་འདི་གིས། ཏེ་ས་གོ་ཨ་ནི་འདི་ཚུ་ནང་ལུ་ཏེ་ཁོང་གིས་གནས་འདི་ཚུ་བཅགས་ཡོད་ཤུལ་དེ་ལས་ཨ་ནཱ་ལས་དེ་ལས་ཏེ་ག་འོང་རུང་གུ་འོང་རུང་དེ་ལས་ཏེ་ཁོང་གིས་ཏེ་ཨ་ནི་སྦེ་བཏང་མི་བཏུབ་པས། ད་ཨ་ནི་སྦེ་འབད་དོ་ཨིན་དོ་མས། ད་ཨ་ནི་གི་ཏེ་ཁྱིམ་འདི་གི་ནང་ན་ལུ་ཁོང་ལཱ་ག་ནི་མེད་ཟེར་སླབ་མས། ཐགས་འཐག་པའི་གི་རྣམ་པ་སྦེ་ར་སྡོད་པས་ཟེར་སླབ་མས། ཐགས་འཐག་དོ་བཟུམ་སྦེ་ར། ད་ཨ་ནི་སྦེ་ལུ་སྡོད་ཐགས་འཐག་ནི་གི་ལཱ་འདི་ལུ་ཏེ་ཨ་སྟག་ཁྱི་ཀླུ་མོ་འདི་ད་ཨ་ནི་སྦེ་སྡོདཔ་ད་ལུ་ཏེ་ཁ་བྱང་གི་ཁ་ཐུག་ལས་མར་ལུ་ཨ་རྟག་འོང་ནི་མེད་པའི་གི་མི་ཅིག་དང་རྟ་ཅིག་འབད་མི་ཅིག་དེ་ཁར་ལུ་ཏེ་གོ་ཁྲབ་དང་གོ་མཚོན་འདི་ཚུ་གཟི་བརྗིད་ཆེ་ཏོག་ཏོ་ཨ་ནི་སྦེ་གྱོན་འོང་ས་ཅིག་མཐོང་ཅི་ཟེར་ཨིན་མས། ཏེ་ག་ཨིན་ན་སྨོ་ཟེར་མོ་ཡང་དོགས་པ་ཅིག་ཟ་སྦེ་ནཱ་ཏེ་སྦེ་བལྟ་སྡོདཔ་ད་ལུ་ནཱ་ཏེ་ར་སྦོ་ལོགས་ཁར་ཏེ་ཅིག་ལྷོདཔ་ད་ལུ་གེ་སར་རྒྱལཔོ་ཨིནམ་འདི་མོ་གིས་ཏེ་ཧ་གོ་ཡི་ཟེར་ཨིན་མས་ལགས། ད་དེ་ལས་ཏེ་མོ་ཏེ་མོ་ཙིགཔ་ཟ་ཁོང་ཁྲོ་ལངས་མ་ཉན་ཇོ་རུ་གོ་ས་ཟེར་མི་འདི་ཕྱི་མི་གི་པགས་ཀོ་ནང་གི་འདྲེ་གི་སེམས་ཨ་ནི་ཁོ་ཕྱི་འདྲེ་ནང་མི་ནང་མི་ཕྱི་འདྲེ་ཨ་ནི་མི་དང་འདྲེ་སླ་བསྲེ་རྐྱབ་མི་གི་ཨ་ནི་མ་ཉན་ཇོ་རུ་གོ་ས་ཁོ་གིས་ཡར་བྱང་ལུ་བྱོན་ཞིནམ་ལས་ངེ་གི་ཡབ་མུ་རྗེ་སྟོབས་ཆེན་ཟེར་མི་འདི་ཡབ་བདུད་ཀླུ་བཙན་འདི་དེ་ལས་ཁོ་གིས་མེད་ར་མེདཔ་བཟོ་སྟེ་གི་སྦེ་ད་ཨ་ནི་སྦེ་དེ་ལས་ཏེ་བཟོ་ད་ཡི་ཟེར། ད་ལོ་ཨ་ནེམ་ཅིག་འགྱོ་ཡི་གི་དུས་ཚོད་འདི་ནང་ལུ་ད་མོ་ཡང་ཨ་ནི་གི་ཙིགཔ་ཟ་སོང་མས་ལགས། བདུད་ཀླུ་བཙན་འདི་མོ་རའི་གི་ཨ་པ་འབད་ནི་འདི་གིས་དེ་ལས་ཏེ་མོ་གི་ཨའི་འདི་མེ་བཟའ་འདི་མེན་མས་པ་ཏེ་མོ་ཤིག་ལགས། ད་ཨ་ནི་སྦེ་བདུད་ཀླུ་བཙན་འདི་བསད་བསྒྲལ། དེ་ལས་ཏེ་མེ་བཟའ་འདི་དང་གཅིག་ཁར་ལུ་ད་ཨ་ནི་ཁོ་རའི་གི་དེ་ལས་ཏེ་བདུད་ཀླུ་བཙན་གྱི་ཨམ་སྲུ་འདི་ཁོ་རའི་གི་ཨམ་སྲུ་སྦེ་བཏོན་སྦེ་ད་ཨ་ནི་སྦེ་ཨིན་ན་ལུ་སྤྲོ་བ་བཏོན་ཏེ་འདི་གིས་སྦེ་ད་ལོ་ཨ་ནེམ་ཚུན་ཚོད་ནང་འཁོད་ལུ་དེ་ལས་ཏེ་ཁོ་ཨ་ནི་སྦེ་སྤྲོ་བ་བཏོན་སྡོདཔ་ཨིན་པས་ཟེར། ད་འདི་ར་མ་ཚད་ཕོ་ཚ་ཁ་ཚུད་མི་མི་ཅིག་འདི་ཁོ་ཨིན་ར་མི་འདྲ་ཟེར། ལོ་ཨ་ནེམ་ཅིག་ཡར་སོང་ཅི་རུང་ར་ལཱ་དང་བྱ་བ་གཞན་ག་ཅི་བཀོ་བཞག་སྦེ་རྒྱུད་དུ་ཐལ་ཏེ་གི་སྦེ་ད་ཨ་ནི་མོ་དང་གཅིག་ཁར་ལུ་སྤྲོ་བ་བཏོན་ཏེ་གི་སྦེ་ཨ་ནི་སྦེ་སྡོད་མི་གི་མི་ཅིག་ཨིན་པས་ཟེར། ཁོ་ཡང་ཏེ་ཙིགཔ་ཟ་འོང་མས། ཨ་པ་མོ་གི་ཨ་པ་འདི་བསད། དེ་ལས་ཏེ་ཨ་པ་གི་མནའམ་འདི་འཕྱོག་སྟེ་གི་སྦེ་ཁོ་རའི་གི་མནའམ་སྦེ་འབད་སྦེ་ལྟར་སྣང་ལུ་ཨ་ནི་སྦེ་མཐོངམ་མས་པ་ཏེ་མོ་ཤིག་ལགས། ད་ཨ་ནི་སྦེ་སྡོད་མི་གི་མི་འདི་ཁོ་ལེགས་ཤོམ་ཅིག་འདི་མེན་མས། གང་མེད་གོང་མེད་ཅིག་ཨིན་པས་ཟེར། ད་ཁོ་སྟེང་ལྷ་ལས་བསྐོས་ཀྱི་མི་ཅིག་ཨིན་ལོ་ཟེར། ཁོ་གེ་སར་རྒྱལཔོ་ཟེར་མི་ཅིག་ཨིན་ལོ་ཟེར། ཁོ་ལྷ་ཨིན་ལོ་ཟེར། བདུད་ཐལ་བ་བརླག་ནི་གི་དོན་དག་ལུ་སྐྱེ་དགོཔ་ཅིག་ཨིན་ལོ་ཟེར། དེ་འདི་ཨིན་ར་མི་འདྲ་ཟེར། ཁོ་གིས་འབད་བཞག་བལྟཝ་ད་ལུ་གཞན་འདི་ཕར་བཞག་ཟེར་སླབ་མས་ཡ། ཨེ་རུ་ཧོར་གྱི་དམག་གིས་སྦེ་གླིང་དཀར་སྟོད་ལུ་ཕབ་སྟེ་གི་སྦེ་གླིང་གི་རྒྱལ་ས་འདི་ལྷག་འཕྲོ་ར་མེདཔ་བཟོ། གླིང་འདི་ཚུ་དམག་ཕབ་སྟེ་གི་སྦེ་གླིང་འདི་ཚུ་བཅོམ། གདོང་དམར་པོའི་གི་རྒྱལ་རྒྱུད་ཁོ་རའི་གི་ཕོ་རྒནམ་རྒྱ་ཚ་ཞལ་དཀར། ཁོ་རའི་གི་ནུ་གཅུང་རོང་ཚ་དམར་ལེབ། དེ་ལས་ཁོ་རའི་གི་ཚ་བོ་སྣང་ངུ་གཡུ་སྟག། ཨ་ནི་བཟུམ་མ་ཧེ་ཟེབ་ཅིག་ཧོར་གྱིས་བསད། དེ་ལས་ཡབ་སེང་བློན་དང་དེ་ལས་ཏེ་ཨ་ཁུ་སྤྱི་དཔོན་རོང་ཚ་ཁྲ་རྒན། ཡུམ་འགོག་བཟའ་ལྷ་མོ། ཨ་ནི་འདི་ཚུ་ལུ་རྩ་ལས་ཁོ་རའི་གི་ཕམ་ལས་མནོ་བསམ་བཏང་ནི་མེད། དེ་ལས་ཁོ་རའི་གི་ཨམ་སྲུ་ལུ་རྩ་ལས་མནོ་བསམ་བཏང་ནི་མེད་པའི་གི་མི། ཁྲེལ་དང་ངོ་ཚ་མེད་པའི་གི་མི། མིང་འདི་རྒྱལཔོ་ཟེར་ཐོགས། མིང་འདི་རྒྱལཔོ་ཟེར་ཐོགས། འབད་བཞག་འདི་ཨ་ནི་བཟུམ་ཁྲེལ་དང་ངོ་ཚ་ག་ནི་མེད་པའི་གི་མི་ཅིག་ཨིན་པས། ཨ་ནི་བཟུམ་མའི་གི་མི་འདི་ས་གཞི་གི་ཐོག་ལུ་འཛམ་བུ་གླིང་ནང་བཞག་པ་ཅིན་ལེགས་ཤོམ་ཅིག་མེན་མས། ཨ་ནི་འདི་ཚུ་གི་དཔེ་ངན་སྲོལ་ངན་ལེ་ཤ་སྟོན་ཞིན་ན་སྦེ་འཛམ་བུ་གླིང་འདི་གང་ནི་ཉེན་ཁ་འདུག། དེ་འོ་འདི་ཨ་ནི་བཟུམ་མའི་གི་མི་འདི་གཅིག་པོ་གཅིག་དང་གཉིས་པོ་གཉིས་འདི་ལྟ་ས་བཀལ་བཏང་ད་པ་ཅིན་ཏེ་འཛམ་བུ་གླིང་འདི་ཧིང་སངས་ས་སྦེ་སྡོད་ནི་ཨིན་པས་ཟེར། ང་ཟླ་གཅིག་གི་འོག་ལུ་ར་ཁོ་བསྒྲལ་བཏང་མ་ད་པ་ཟེར། མོ་གནམ་མེད་ས་མེད་མདའ་གི་སྟོབས་ཤུགས་དང་ནུས་པ་འདུག་པ། ལོ་ཤུལ་མ་ལུ་ཏེ་མོ་ལུ་དེ་ལས་ནུས་པ་ཅིག་ཨ་ནི་ཏེ་མོ་གི་མདའ་འདི་གིས་དེ་ལས་ཏེ་གདོང་ལེན་འདི་འབད་ཚུགས་པར་ལཱ་ཁག་རྐྱབ་ཨིན་པས། ཨ་ནི་འབད་ནི་འདི་གིས་མོ་གིས་ཐེངས་མ་བཅུ་ར་ང་ཟླ་གཅིག་གི་འོག་ལུ་ར་ ལྷག་པར་དུ་ཨ་ནི་ནང་ཡོད་མི་མོ་རའི་གི་མདའ་ངོ་མ་འདི་ཚུ་འབད་བ་ཅིན་འདི་ཏེ་དེ་ལས་ཏེ་ལྷ་དང་ཆོས་སྐྱོང་འབད་རུང་ལཱ་ཁག་རྐྱབ་འོང་ཟེར་སླབ་མས། ཨ་ནི་གི་འོག་ལུ་ཁོ་འཇམ་ཏོང་ཏོ་སྦེ་ར་བསྡད་བཏང་ད་ནི་ཟེར་མནོ་བསམ་བཏང་མི་ཤུལ་ག་ནི་མ་སླབ་པར་མོ་རའི་གི་ཕོ་བྲང་འདི་གི་ནང་ན་ཕོ་བྲང་འདི་གི་ནང་ན་ཡར་སོ་ཡི་ཟེར་མས། ད་ཡར་འགྱོ་ཞིནམ་ལས་ལྕགས་ཀྱི་གཞུ་ནགཔོ་ཅིག་ཡོད་ཟེར་མས། ཨ་ནི་འཐུ་ཞིནམ་ལས་ད་ཨ་ནི་ཁ་ལུ་མདའ་འདི་བཀལ་སྦེ་མདའ་འདི་བཏང་བྱིན་ནི་གི་མནོ་བསམ་བཏང་ཡི་ཟེར་སླབ་མས། ད་དེ་གི་སྐབས་ལུ་གེ་སར་རྒྱལཔོ་འདི་རིམ་པ་བཞིན་དུ་གི་སྦེ་དེ་ལས་ཏེ་སྦོ་ལོགས་ཁར་བཅར། ཁོང་ཆ་ཁྱབ་ཨ་ནཱ་ཨམ་སྲུ་འདི་ཚུ་སྡེ་ཚན་གཅིག་འདི་དེ་ལས་ཏེ་ཐག་ཐག་སྡོད་ས་གི་དེ་ལས་ཏེ་ས་གོ་འདི་ནང་ལུ་དེ་ལས་ཨ་ནི་ནང་ལུ་དེ་ལས་ཏེ་ལྷོད་སོ་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་ད་དགོ་ནི་མས་ལགས། འཕྲོ་མཐུད་ནངས་པ་ལུ་ཞུ་གེ།